ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་བླ་མར་གྱུར་པ་གང་གསུང་དང་། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ན་མོ། ཨཱརྱ། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། སེམས་ཅན་ཐམས་ཅད་ཀྱི་དོན་དུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་བྱ་སྙམ་པའི་བྱང་ཆུབ་ཀྱི་སེམས་མངོན་དུ་བཏང་ནས་དམ་པའི་ཆོས་ལེགས་པར་གསན་པར་གནང་བར་ཞུ། གང་གསན་པར་བྱ་བའི་ཆོས་ཀྱི་རིམ་པ་དེ་ནི། ཀུན་མཁྱེན་ཆོས་ཀྱི་རྒྱལ་པོ་ཞལ་སྔ་ནས་མཛད་པའི་ཚད་མ་སྡེ་བདུན་མདོ་དང་བཅས་པའི་དགོངས་པ་ཕྱིན་ཅི་མ་ལོག་པར་འགྲེལ་བར་བྱེད་པའི་ཚད་མ་རིགས་པའི་གཏེར་གྱི་དོན་གསལ་བར་བྱེད་པ་དེ་ཉིད་ཡིན་ལ། ད་དེ་བཤད་པར་བྱ་བ་འདི་ལ། རྩ་བའི་ས་བཅད་རྣམ་པ་གཉིས། ཤེས་བྱ་སྤྱི་ལྡོག་ནས་གཏན་ལ་དབབ་པ་དང་ཤེས་བྱེད་ཚད་མའི་རང་བཞིན་ངེས་པར་བྱ་བ་གཉིས་ཡོད་པ་ལས། སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ལ་ཡང་མཚན་ཉིད་དང་མཚན་གཞི་བཤད་པ་གཉིས་ཡོད་པ་ལས། སྐབས་སུ་བབ་པ་མཚན་གཞི་བཤད་པའི་སྐབས་དེ་ལ་ཡང་། མངོན་སུམ་བཤད་པ་རྗེས་དཔག་བཤད་པ་གཉིས་ཡོད་པ་ལས། མངོན་སུམ་བཤད་པའི་སྐབས་དེ་ལ་ཡང་མངོན་སུམ་ཡང་དག་ལོག་ཕྱོགས་མངོན་སུམ་ལྟར་སྣང་ཚད་མ་དང་འབྲས་བུ་བཤད་པ་གསུམ་ཡོད་པ་ལས། སྐབས་སུ་བབ་པ་ཚད་མ་དང་འབྲས་བུ་བཤད་པའི་སྐབས་དེ་ལ་ཡང་ཚད་འབྲས་གསུངས་པའི་དགོས་པ་དང་། ཚད་འབྲས་གང་ལས་འཕྲོས་པའི་ཚུལ་དང་དེ་ལས་འཕྲོས་པའི་ཚད་འབྲས་ཀྱི་རྣམ་གཞག་གཉིས་ཡོད་པ་ལས། ད་སྐབས་སུ་བབ་པ་དེ་ལས་འཕྲོས་པའི་ཚད་འབྲས་ཀྱི་རྣམ་གཞག་བཤད་པའི་སྐབས་དེ་ལ་ཡང་ཚད་འབྲས་གསུངས་པའི་དགོས་པ། དགོས་པ་ཅན་གྱི་ཚད་འབྲས་དངོས། རྣམ་གཞག་དེ་ཉིད་ངེས་པར་བྱ་བ་གསུམ་ཡོད་པ་ལས། དེ་ནས་གཉིས་པ་བཤད་པའི་སྐབས་དེ་ལ་ཡང་ཚད་འབྲས་སྤྱི་ཡི་རྣམ་གཞག་དང་ཚད་འབྲས་སོ་སོའི་རྣམ་གཞག་གཉིས་ཡོད་པ་ལས། ད་དེ་ལ་ཡང་བཞེད་སྲོལ་མི་འདྲ་བ་གསུམ་ཡོད་པ་ལས་གསུམ་པ། དཔལ་ལྡན་ས་སྐྱ་པའི་གི་བཞེད་སྲོལ་བཤད་པ། ད་འདི་ལ་ཕྱོགས་གླང་ཆོས་གྲགས་ཀྱི་དགོངས་པ་ཡོངས་སུ་རྫོགས་པ་འཁྲུལ་པ་མེད་པར་སྣང་བས་དེའི་རྗེས་སུ་འབྲངས་ནས་ཚད་འབྲས་ཀྱི་སྐོར་བཤད་པ་འདི་ལ་བཞི་ཡོད་རེད་བ། དང་པོ་དོན་རིག་ཚད་འབྲས། གཉིས་པ་རྣམ་རིག་སྨྲ་བའི་ཚད་འབྲས། གསུམ་པ་དོན་རིག་ཚད་འབྲས་ལ་དོགས་པ་བཅད་ནས་རང་རིག་འབྲས་བུར་བསྟན་པ། ཨ་ནི་བཞི་པ། རྣམ་རིག་སྨྲ་བའི་ཚད་འབྲས་ལ་དོགས་པ་བཅད་ནས་རང་རིག་མཚན་ཉིད་པའི་ཚད་འབྲས་ངོས་བཟུང་བ། བཞི་ཡོད་པ་ལས་ད་དང་པོ། གཉིས་པ་ཡན་ཆད་གོང་དུ་སོང་ནས་སྐབས་སུ་བབ་པ་གསུམ་པ། དོན་རིག་གི་ཚད་འབྲས་ལ་དོགས་པ་བཅད་ནས་རང་རིག་འབྲས་བུར་བསྟན་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་རྒྱས་པར་བཤད་པ། རྩོད་པ་སྤོང་བ་གསུམ་ཡོད་པ་ལས་ད་མདོར་བསྟན་པ་དང་རྒྱས་པར་བཤད་པ་གོང་དུ་སོང་ནས་ད་སྐབས་སུ་བབ་པ་རྩོད་པ་སྤོང་བ་དེ་རེད། ད་རྩོད་སྤོང་བྱེད་པའི་སྐབས་སུ་ད་འདི་ལ་ཁ་ཅིག་གིས་རྒྱལ་དབང་ལུགས་ཀྱི་ལུང་། ད་ནང་བཞིན་ལྷ་དབང་ལུགས་ཀྱི་ལུང་། དེ་ནས་ཤཱཀྱ་ལུགས་ཀྱི་ལུང་གསུམ་ཁྱེར་ནས་དེ་རང་ལུགས་ལ་ཡང་རྩོད་པ་གནང་གི་འདུག་བ། ད་དང་པོ་ཨ་ནི་རྩོད་པ་དེ་ངོ་ཡག་པོ་འཕྲོད་ཡ་ལ་རང་ལུགས་དེ་ཡག་པོ་ངོ་འཕྲོད་དགོས་རེད། རང་ལུགས་ཀྱི་ཚད་འབྲས་གསུམ་པ་དེ་ག་རེ་ལབ་དུས། ཨ་ནི་མདོ་སྡེ་པ་དང་སེམས་ཙམ་པའི་གི་གཉིས་ཀ་གི་ལུགས་སུ་སྦྱར་བ་དེ་རང་ལུགས་ཀྱི་འདོད་པ་དེ་རེད། རེད་བ། མདོ་སྡེ་པ་དང་སེམས་ཙམ་པའི་གཉིས་ཀའི་ལུགས་སུ་སྦྱར་བ་དེ་རང་ལུགས་ཀྱི་འདོད་པ། དེ་ཡང་ག་འདྲ་བཞག་དགོས་རེད་ལབ་དུས། ཕྱི་དོན་གཞལ་བྱ། གཟུང་རྣམ་ཚད་མ། ཨ་ནི་དཔྱད་ན་རང་རིག་འབྲས་བུ་ཟེར་ནས་ད་འདི་ཚད་འབྲས་གསུམ་པ་དངོས་བསྟན་གྱི་ཨ་ནི་ཚད་འབྲས་བཞག་གསུམ། དེ་ལྟ་བུ་དེ་མདོ་སྡེ་པ་དང་སེམས་ཙམ་པ་གཉིས་ཀ་ལ་ཡོད་པ། ད་འདི་རང་ལུགས་ཀྱི་འདོད་པ་དེ་རེད། རེད་བ། ད་འདི་ལ་གཞན་ལུགས་ཀྱིས་ག་རེ་གསུང་དགོས་རེད་ཟེར་ན། ཚད་འབྲས་གསུམ་པ་དེ་མདོ་ག་རེ་ཟ་སེམས་ཙམ་པ་གི་ཚད་འབྲས། ཚད་འབྲས་གསུམ་པ་དེ་སེམས་ཙམ་པའི་གི་ཚད་འབྲས་རྩ་བ་རང་ནས་རེད་མི་འདུག་ཟེར། དེ་མདོ་སྡེ་པ་ཁོ་ན་གི་ཚད་འབྲས་རེད་ཤག་ཟེར། ད་རྩོད་པ་འདི་བཏང་གི་ཡོད་རེད། ཚད་འབྲས་གསུམ་པ་དེ་སེམས་ཙམ་པའི་གི་ཚད་འབྲས་ལ་རྩ་བ་རང་ནས་སྦྱར་ཡས་མི་འདུག་མདོ་སྡེ་པ་ཁོ་ན་གི་ཚད་འབྲས་རེད་ཤག་ཟེར། རྒྱུ་མཚན་ག་རེ་བྱས་ནས་ལབ་དུས་རྒྱལ་དབང་བློ་ཡིས་དེ་འདྲས་གསུངས་ཤག་ཟེར། ལྷ་དབང་བློ་གིས་དེ་འདྲས་གསུངས་ཤག་ཟེར། ཤཱཀྱ་བློ་ཡིས་དེ་འདྲས་གསུངས་ཤག་ཟེར་ནས་ད་ལུང་གསུམ་ཁྱེར་ནས་ཨ་ནི་ཚད་འབྲས་གསུམ་པ་དེ་མདོ་སྡེ་པའི་གི་ཁོ་ན། མདོ་སྡེ་པའི་གི་ལུགས་ཁོ་ན་དུ་གྲུབ་པ་གི་རྩོད་པ་ཅིག་འདུག་སེ་བཏང་གི་ཡོད་རེད། ད་རྩོད་པ་དེ་རང་ལུགས་ཀྱི་ཚད་འབྲས་གསུམ་པ་དེ་མདོ་སྡེ་པ་དང་སེམས་ཙམ་པའི་གཉིས་ཀའི་ལུགས་སུ་སྦྱར་བ་འདོད་པ་དེ་ལ་ཨ་ནི་རྩོད་པ་དེ་ཡོང་གི་ཡོད་རེད་ད། ད་འདི་གསུངས་འདུག་དེ་ནས་མ་རྒྱལ་དབང་བློ་ཡིས་ཟེར། ད་གཞན་ལུགས་ཀྱི་རྩོད་པ་འདི་བཏང་དགོས་རེད་བ། རྣམ་པར་རིག་པ་ཙམ་གྱིས་གཞན་དུ་འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ་ཟེར། ད་རྒྱལ་དབང་བློ་གིས་དེ་འདྲ་གསུངས་ཤག་ཟེར། རྒྱུ་མཚན་དེ་ཉིད་ཀྱི་ཕྱིར་ན། ཚད་འབྲས་གསུམ་པ་དེ་མདོ་སྡེ་པའི་གི་ཚད་འབྲས་རེད་མ་གཏོགས། སེམས་ཙམ་པ་གི་ཚད་འབྲས་རྩ་བ་རང་ནས་མི་འདུག་ཟེར་ད། ག་རེ་བྱས་ནས་ལབ་དུས་སེམས་ཙམ་པ་དེ་དཔེ་ལ་བཀོད་བཞག་ཟེར། སེམས་ཙམ་པ་དེ་དཔེ་ལ་བཀོད་ནས་མདོ་སྡེ་པའི་གི་ཚད་འབྲས་དེ་གྲུབ་ཀྱི་འདུག་ཟེར། ད་འདི་ལབ་དགོས་རེད། ད་འདི་ལ་ཡ་ད། ད་འཇམ་དབྱངས་བློ་གི་ལུང་འདི་གི་དོན་དག་དེ། དང་པོ་འདི་འདྲ་འགྲོ་དགོས་རེད། ད་འདི་ལ་ཚིག་འདི་ཏོག་ཙམ་ཁག་ཁག་ཅིག་འཐད་པ་མ་བྱུང་ན་གོ་ཐུབ་མ་རེད། དང་པོ་དེ་ང་ཚོ་གོ་ཐུབ་ཡས་འདི་ལ་ག་རེ་ཧ་གོ་དགོས་རེད་ཟེར་ན། སེམས་ཙམ་རྣམ་བདེན་རྫུན་གྱི་ཚད་འབྲས་བཞག་པའི་སྐབས་ལ་ག་རེ་བཞག་གནང་པ་རེད། གཟུང་རྣམ་གཞལ་བྱ། འཛིན་རྣམ་ཚད་མ། རང་རིག་འབྲས་བུ་ཟེར་ནས་བཞག་པ་རེད་བ། དེའི་སྐབས་སུ་འབྲས་བུ་རང་རིག་ཡིན་ན། ཚད་མ་དེ་འཛིན་རྣམ་ཡིན་པའི་གི་ཁྱབ་པ་སླེབས་པ་རེད་བ། འབྲས་བུ་རང་རིག་ཡིན་ན་འཛིན་རྣམ་ཚད་མ་ཡིན་པའི་ཁྱབ་པ་བཟོ་འདྲ་ཅིག་སླེབས་པ་རེད། ད་འདི་ལ་དགོངས་ནས། གལ་སྲིད་འབྲས་བུ་རང་རིག་ཡིན་པ་ཡིན་ན། ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་ས་རེད་བ། དཔེར་ན། སེམས་ཙམ་པ་གིས་གཟུང་རྣམ་ཚད་མ་འཛིན་རྣམ་ཚད་མ་རང་རིག་འདོད་པ་རང་རིག་འབྲས་བུ་ཟེར་ནས་འདོད་པ་ནང་བཞིན་རེད་འདུག་བ་ཟེར། འོ་འདི་ལབ་དགོས་རེད་ད། ད་འདི་ལ་རྣམ་པར་རིག་པ་ཙམ་གྱིས་གཞན་དུ་ལབ་དུས་སྐབས་སུ། སེམས་ཙམ་པ་གི་འདོད་པ་ནང་བཞིན་དུ་ཟེར་བ་རེད། སེམས་ཙམ་པའི་གི་འདོད་པ་ནང་བཞིན་དུ་ལབ་པའི་སྐབས་སུ། འདོད་པ་དེ་ག་རེ་རེད། འབྲས་བུ་རང་རིག་འཛིན་རྣམ་ཚད་མ་ཟེར་དེ་རེད། འབྲས་བུ་རང་རིག་ཡིན་ན་འཛིན་རྣམ་ཚད་མ་འདོད་པ་ནང་བཞིན་དུ། འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ། དེ་འདྲ་ཡིན་པ་ཡིན་དུས། ད་འབྲས་བུ་རང་རིག་ཡིན་ན། འཛིན་རྣམ་དེ་ཡིན་ག་རེ་ཟ། འབྲས་བུ་རང་རིག་ཡིན་པ་ཡིན་ན་ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་ཀྱི་མ་རེད་པས་ཟེར་ནས། ཨ་ནི་དོགས་པ་བཀོད་ནས་འདི་ལ་ཡ་འཇམ་དབྱངས་བློ་གིས། འོ། དགོས་མ་རེད་ཟེར་འདི་འདྲ་གསུངས་འདུག་ཨ་ཟེར། འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ་ཟེར། སེམས་ཙམ་པ་བཞིན་དུ། འབྲས་བུ་རང་རིག་ཡིན་ན། ཚད་མ་ཡིན་གཅིག་མིན་གཅིག་འཛིན་རྣམ་དགོས་ཀྱི་མ་རེད་ཟེར་ནས། ཨ་ནི། སེམས་ཙམ་པ་དཔེ་ལ་བཀོད་ནས། འབྲས་བུ་རང་རིག་ཡིན་ན། འཛིན་རྣམ་ག་རེ་ཟ། འབྲས་བུ་རང་རིག་ཡིན་ན། ཚད་མ་འཛིན་རྣམ་ཡིན་པའི་གི་ཁྱབ་པ་མེད་པའི་གི་ལན་སྤྲད་འདུག་ཨ་ཟེར། འཇམ་དབྱངས་བློ་གིས་དེ་འདྲ་སྤྲད་འདུག་ཨ་ཟེར། དེ་འདྲ་ཡིན་དུས་ཚད་འབྲས་གསུམ་པ་དེ། སེམས་ཙམ་པ་ལ་རྩ་བ་ནས་སྦྱར་ཡས་མི་འདུག་དེའི་སྐབས་སུ་སེམས་ཙམ་པ་དེ་དཔེ་ལ་བཀོད་འདུག་ཨ་ཟེར། དེ་འདྲ་ཡིན་ཙང་ཚད་འབྲས་གསུམ་པ་དེ་མདོ་སྡེ་པའི་གི་ལུགས་སུ་སྦྱར་དགོས་ཀྱི་འདུག་ཟེར་ནས། ད་འཇམ་དབྱངས་བློ་གི་ལུང་དང་སྦྱར་ནས་རྩོད་པ་འདི་བཏང་པ་རེད། རེད་བ། ད་རྩོད་པ་དེ་འདྲ་རེད་ད། ཡང་བསྐྱར་ཐེངས་གཅིག་ཡ། རྣམ་པར་རིག་པ་ཙམ་གྱིས་གཞན་དུ་ལབ་དེ། སེམས་ཙམ་པའི་གི་ལུགས་བཞིན་དུ་ཟེར། རྣམ་པར་རིག་པ་ཙམ་གྱིས་གཞན་དུ་ལབ་ན། སེམས་ཙམ་པའི་གི་ལུགས་བཞིན་དུ། འབྲས་བུ་རང་རིག་ཡིན་ན། ཚད་མ་དེ་འཛིན་རྣམ་ཡོད་པ་ནང་བཞིན་དུ་ཟེར་བ། སེམས་ཙམ་པའི་གི་ལུགས་ལ་འབྲས་བུ་རང་རིག་ཡིན་ན། ཚད་མ་ལ་ཡ་ཡིན་གཅིག་མིན་གཅིག་འཛིན་རྣམ་ཡོད་པ་ནང་བཞིན་དུ། ད་འབྲས་བུ་རང་རིག་ཡིན་པ་ཡིན་ན། ད་ཚད་མ་དེ་འཛིན་རྣམ་དགོས་ཀྱི་མ་རེད་པས་ཟེར། རྩོད་པ་བཏང་ཡོང་དུས། འཇམ་དབྱངས་ལགས་ཀྱིས་འདི་གི་ལན་ལ་ཡ། འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ་ཟེར་ནས་ལན་འདི་གནང་འདུག་ཟེར། འོ་དེ་འདྲ་ཙམ་པ་ལ། འབྲས་བུ་རང་རིག་ཡིན་ན། ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་ཀྱི་མ་རེད་ཟེར་ནས་ལན་འདི་གནང་འདུག་ཨ་ཟེར། སེམས་ཙམ་པའི་གི་ལུགས་ལ་ཡིན་ན། ད་སེམས་ཙམ་པའི་གི་ལུགས་ལ་ཟེར་བའི་སྐབས་སུ་འདི་རེད་ད། སེམས་ཙམ་པའི་རྣམ་བདེན་རྫུན་གཉིས་ཀ་ཐུན་མོང་གི་ཁས་བླངས་པའི་གི་རང་རིག་ཚད་འབྲས་སྦྱོར་བ་དེའི་སྐབས་ཀྱི་ཚད་མ་དེ་ཡིན་ན་ཡིན་གཅིག་མིན་གཅིག་འཛིན་རྣམ་དེ་དགོས་རེད་བ། གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་དེའི་སྐབས་ཀྱི་རང་རིག་འབྲས་བུ་ཡིན་ན་དེའི་སྐབས་ཀྱི་ཨ་ནི་ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་ཀྱི་ཡོད་རེད་བ། དེ་བཞིན་དུ་སེམས་ཙམ་པ་གི་ལུགས་དེ་འདྲ་ཞིག་འདོད་པ་ནང་བཞིན་དུ་ད་འབྲས་བུ་རང་རིག་ཡིན་པ་ཡིན་ན། ཨ་ནི་ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་ཀྱི་མ་རེད་པས་ཟེར་ནས། ཨ་ནི་དོགས་པ་བཀོད་དུས་དེ་ལ་འཇམ་དབྱངས་ལགས་ཀྱིས་འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ་ཟེར། འོ་ད་འབྲས་བུ་རང་རིག་ཡིན་ན། ཨ་ནི། ཚད་མ་དེ་ཡིན་གཅིག་མིན་གཅིག་འཛིན་པའི་རྣམ་པ་ནི་འདོད་པ་མ་ཡིན་ཏེ་ལབ་ན་འཛིན་རྣམ་ལབ་དགོས་རེད། འཛིན་པའི་རྣམ་པ་ལབ་ན་འཛིན་རྣམ། འོ་ན་འཛིན་རྣམ་འདི་རང་དགོས་ཀྱི་མ་རེད་ཟེར་ནས་ལན་འདི་གནང་འདུག་ཨ་ཟེར། དེ་འདྲ་ཡིན་དུས་ཙམ་པ་ལ་ཚད་འབྲས་གསུམ་པ་དེ་ག་རེ་སྒྲུབ་ཀྱི་འདུག་ཟེར་ན། འབྲས་བུ་རང་རིག་ཡིན་ལ། ཚད་མ་གཟུང་རྣམ་ཡིན་པ་ཅིག་སྒྲུབ་ཀྱི་འདུག་ཟེར། དེའི་སྐབས་སུ་དཔེ་སེམས་ཙམ་པ་ནང་བཞིན་དགོས་ཀྱི་མ་རེད་ཟེར་ནས་སེམས་ཙམ་པ་ནང་བཞིན་དུ་འབྲས་བུ་རང་རིག་ཡིན་ན་འཛིན་རྣམ་ཚད་མ་ཡིན་གཅིག་མིན་གཅིག་དགོས་ཀྱི་མ་རེད། འབྲས་བུ་རང་རིག་ཡིན་པ་ལ་གཟུང་རྣམ་ཚད་མ་ཅིག་ཡོད་རེད་ད་ཟེར་ནས། དཔེ་སེམས་ཙམ་པ་བཀོད་ནས་སྒྲུབ་འདུག་ཨ་ཟེར། དེ་འདྲ་ཡིན་པ་ལ་བརྟེན་ནས་སེམས་ཙམ་པ་དཔེ་ལ་བཀོད་བཞག་དེའི་སྐབས་ཀྱི་ཚད་འབྲས་གསུམ་པ་དེ་མདོ་སྡེ་པའི་གི་ཚད་འབྲས་རེད་བཞག་ཟེར་ནས། ད་འདི་དང་པོར་རྩོད་པ་གཅིག་འདི་རེད། ད་ད་ག་ནང་བཞིན་ལྷ་ཡི་ཟེར་ད། ལྷ་ཡི་ལབ་དུས་སྐབས་སུ་ཨ་ནི་ལྷ་དབང་བློ་ཡི་ཟེར་གོ་རོ། ལྷ་དབང་བློ་ཡི། ད་འདི་ལ་ཤད་ཅིག་ཡོད་ན་ཡག་པོ་ཡོད་ས་རེད། ད་འབྲི་མཁན་འདི་ཚོ་གིས་ཡག་པོ་འགྲིག་མི་འདུག་ལྷ་ཡི་འཛིན་བདག་ཞེས་པ་སྟེ་རྣམ་པ་སྟེ། ལྷ་ཡི་ལབ་དུས་སྐབས་སུ་ཁོ་གང་ཟག་གཅིག་གི་མིང་རེད། ཕར་ཟུར་དུ་གཏུགས་བཞག་དགོས་རེད། ལྷ་དབང་བློ་ཡི་ཟེར་སྐད་ཆ་དེ་རེད། ལྷ་ཡི་ཟེར་དུས་ཙམ་པ་ལ། ཡང་འདི་ཡང་རྩོད་པ་གཅིག་པ་གཅིག་རྐྱང་རེད། འཛིན་བདག་ཞེས་པ་སྟེ་རྣམ་པར་རིག་པ་ཙམ་གྱི་ཕྱོགས་བཞིན་ནོ་ཟེར། འདི་ཁ་ས་ཁ་ཉིན་ཐེངས་གཅིག་འགྲོ་ཚར་སོང་ལུང་འདི་རེད་བ། གོང་དུ་ག་རེ་གསུངས་སོང་། ཁོང་ཚོས་ལབ་སོང་ཨ། ཁ་ཅིག་གིས་ཁོ་རང་གི་རྗེས་འབྲང་པ་འདི་ཚོ་གིས་ལབ་ཀྱི་འདུག་ལྷ་དབང་བློ་གིས་ཁོ་རང་གི་རྣམ་འགྲེལ་གྱི་འགྲེལ་པའི་ནང་ལོགས་ལ། འཛིན་བདག་ཞེས་པའི་སྟེ་རྣམ་པར་རིག་པ་ཙམ་གྱི་ཕྱོགས་བཞིན་ནོ་ཞེས་གསུངས་པ་ལ་བརྟེན་ནས། ཚད་འབྲས་གསུམ་པ་དེ། ཨ་ནི་སེམས་ཙམ་པའི་གི་ཚད་འབྲས་མ་ཡིན་པ། མདོ་སྡེ་པའི་གི་ཚད་འབྲས་རེད་ཟེར་དེ་འདྲ་ལབ་མཁན་ཡང་འདུག་དེ་ལྟ་བུ་ནི་སློབ་དཔོན་འདི་གི་ལུགས་ཕྱིན་ཅི་ལོག་ཏུ་བཀྲལ་བ་ཡིན་ཟེར་ནས་ཀུན་མཁྱེན་ཆེན་པོས་དགག་པ་གནང་སོང་ཨ་ཡ་གོང་ལ། རེད་བ། ད་འདི་ལ་ཡང་འགྲེལ་བཤད་སྐྱོན་སྟངས། ཨ་ནི་ལྷ་དབང་བློ་གི་ལུང་ལ། གཞན་ལུགས་ཀྱི་འགྲེལ་བཤད་སྐྱོན་སྟངས་གཅིག་དང་རང་ལུགས་ཀྱི་འགྲེལ་བཤད་སྐྱོན་སྟངས་གཉིས་ཡོད་རེད་བ་ད། རེད་བ། ཁོང་ཚོ་གིས་གསུངས་པ་ལྟར་དུ་བྱས་ན། ལྷ་དབང་བློ་གི་ཚིག་ད་ཚིག་གཉིས་འདུག་བ། དེ་འཛིན་བདག་ཞེས་པའི་སྟེ་རྣམ་པར་རིག་པ་ཙམ་གྱི་ཕྱོགས་བཞིན་ནོ་ཟེར། རྣམ་པར་རིག་པ་ཙམ་གྱི་ཕྱོགས་ལབ་ན་སེམས་ཙམ་པ་ནང་བཞིན་དུ་ཟེར་སྐད་ཆ་དེ་རེད་ཡིན་ཡ་ད། ད་འགྲོ་སྟངས་ད་གིན་དང་གཅིག་པ་གཅིག་རྐྱང་རེད། རྗེ་དབང་བློ་དང་གཅིག་པ་གཅིག་རྐྱང་རེད། རེད་བ། སེམས་ཙམ་པའི་གི་ལུགས་ལ་འབྲས་བུ་རང་རིག་ཡིན་ན། འཛིན་རྣམ་ཚད་མར་ཡོད་དགོས། ཚད་མ་དེ་འཛིན་རྣམ་ཡོད་དགོས་པ་ནང་བཞིན་དུ། ད་འབྲས་བུ་རང་རིག་ཡིན་པ་ཡིན་ན། དེ་ནི་ཚད་མ་དེ་འཛིན་རྣམ་དགོས་མ་རེད་པས་ཟེར་བའི་གི་ལན་དེ་ལ། དགོས་མ་རེད་ཟེར་ནས་གསུངས་འདུག་ཨ། དེའི་རྒྱུ་མཚན་གྱིས་ཚད་འབྲས་གསུམ་པ་དེ་མདོ་སྡེ་པའི་གི་ཚད་འབྲས་ལ་སྦྱོར་དགོས་འདུག་མ་གཏོགས་སེམས་ཙམ་པ་ལ་སྦྱོར་ས་མི་འདུག་ཟེར་ནས། འོ་ད་རྩོད་པ་འདི་བཏང་གི་ཡོད་རེད། རང་ལུགས་ཀྱི་སྟེང་དུ་ལ། འཛིན་བདག་ཞེས་པའི་སྟེ་རྣམ་པར་རིག་པ་ཙམ་གྱི་ཕྱོགས་བཞིན། རྣམ་པར་རིག་པ་ཙམ་ལབ་ན་སེམས་ཙམ་པའི་གི་དཔེ་ནང་བཞིན་དུ་ཟེར་དགོས་རེད། སེམས་ཙམ་པའི་གི་འདོད་པ་ནང་བཞིན་དུ་ཟེར་དགོས་རེད། རྣམ་པར་རིག་པ་ཙམ་གྱི་ཕྱོགས་བཞིན་ནོ་ལབ་ན། སེམས་ཙམ་པའི་གི་འདོད་པ་ནང་བཞིན་དུ། སེམས་ཙམ་པའི་གི་འདོད་པ་ག་རེ་རེད། འབྲས་བུ་རང་རིག་ཡིན་ན། ཚད་མ་འཛིན་རྣམ་ཡིན་པའི་གི་འདོད་པ་ནང་བཞིན་དུ། ད་འབྲས་བུ་རང་རིག་ཡིན་ན་ཡིན་གཅིག་མིན་གཅིག་ཚད་མ་ལ་ཡང་འཛིན་རྣམ་དགོས་རེད་པས་ཟེར་ན། དགོས་མ་རེད། འབྲས་བུ་རང་རིག་ཡིན་པ་ལ་ཚད་མ་གཟུང་རྣམ་ཡིན་པ་ཅིག་ཡོང་གི་ཡོད་རེད་ད་ཟེར་ནས། ཨ་ནི་ལྷ་དབང་བློ་གིས་ཡང་འགྲེལ་བཤད་དེ་འདྲ་ལན་དེ་འདྲ་བཀོད་འདུག་ཨ་ཟེར། དོགས་པ་འདི་ལ་ལན་དེ་འདྲ་བཀོད་འདུག་ཨ་ཟེར། དེ་འདྲ་ཡིན་དུས་ཙམ་པ་ལ་དེའི་སྐབས་སུ་སེམས་ཙམ་པ་དཔེ་ལ་བཀོད་འདུག་ཨ་ཟེར། རྒྱུ་མཚན་དེའི་ཕྱིར་ན་ཚད་འབྲས་གསུམ་པ་དེ་མདོ་སྡེ་པ་ལ་སྦྱར་དགོས་འདུག་མ་གཏོགས་སེམས་ཙམ་པ་ལ་རྩ་བ་ནས་སྦྱར་ས་མི་འདུག་ཟེར་ནས། ཨ་ནི་གཞན་ལུགས་ཀྱི་རང་ལུགས་ཀྱི་སྟེང་དུ་རྩོད་པ་དེ་འདྲ་བཏང་གི་འདུག་ཟེར། འོ་འདུག་ཟེར་ནས། རྣམ་པར་རིག་པ་ཙམ་གྱི་ཕྱོགས་བཞིན་ནོ་ཞེས་རྣམ་རིག་པ་དཔེར་བྱས་པ་དང་ཟེར་དེ་རེད། ད་དེ་ནས་མ། ཤེས་བྱ་ནང་འགལ་སྨྲ་བའི་ཕྱོགས་ཀྱི་དོགས་པ་བསུ་བའི་ཕྱིར་ཞེས་རྣམ་རིག་པ་ཕྱོགས་སྔར་བྱས་པའི་ཕྱིར་ན་རྣམ་རིག་པ་ལ་སྦྱོར་བ་མི་འཐད་དོ། ཡང་འདི་ཡང་ཨ་ནི་འདི་རེད། ཤཱཀྱ་བློ་གི་ལུང་རེད། ཤཱཀྱ་བློ་གིས་ཡང་དེ་འདྲ་གསུངས་འདུག་ཟེར། འདི་ལ་ཨ་ནི་ཤ་ཡི་ཟེར་གྱི་ཚིག་ཅིག་འཐེབ་པ་སྦྱར་དགོས་རེད། འདི་ལ་ཆད་ཤག་ཨ་ནི་པར་མ་གཞན་དག་ནང་ལ་འདུག་འདི་ལ་ཤ་ཡི་ཟེར་ཅིག་འབྲི་དགོས་རེད། ཤ་ས་ཤེ། ཡང་ན་ཤཱཀྱ་བློ་ཡི་ཟེར་འདི་ལ་ད་ལྟ་ཤ་ཡི་ཟེར་ནས་ཚིག་ཚུར་བསྡུམས་བཞག་ན་འགྲིག་རེད། ཤ་ཡི་ཟེར་ནས། འོ་འདི་ལ། ཤཱཀྱ་བློ་གིས་ག་རེ་གསུངས་ཀྱི་འདུག་ཟེར་ན། ཤེས་བྱ་ནང་འགལ་སྨྲ་བའི་ཕྱོགས་པ། ཤེས་བྱ་ནང་འགལ་སྨྲ་བའི་ཕྱོགས་ཀྱི་དོགས་པ་བསུ་བའི་ཕྱིར་ཞེས་རྣམ་རིག་པ་དེ་ཕྱོགས་སྔ་ལ་བྱས་ཤག་ཟེར། འོ་ད་སེམས་ཙམ་པ་དེ་དཔེ་ལ་བཀོད་ནས་སེམས་ཙམ་པ་དེ་དེའི་ཚད་འབྲས་གསུམ་པའི་སྐབས་སུ་ཕྱོགས་སྔ་མ་ལ་བཞག་བཞག་འདུག་མ་གཏོགས་སེམས་ཙམ་པ་དེ་རང་ལུགས་ལ་བཞག་མི་འདུག་ཟེར། ཚད་འབྲས་གསུམ་པའི་སྐབས་ལ། རྒྱུ་མཚན་དེའི་ཕྱིར་ན་ཨ་ནི་ཚད་འབྲས་གསུམ་པ་དེ་མདོ་སྡེ་པ་ཁོ་ན་གི་ཚད་འབྲས་རེད་འདུག་མ་གཏོགས་སེམས་ཙམ་པའི་གི་ཚད་འབྲས་རྩ་བ་རང་ནས་རེད་མི་འདུག་ཟེར་ནས་རང་ལུགས་དེ་ནས་རྩོད་པ་བཏང་གི་འདུག་ཟེར། ད་དེ་འདྲའི་གི་རྒྱུ་མཚན་ག་རེ་ཡོད་ལབ་དེ་རྒྱུ་མཚན་གསུམ་ཡོད་ཟེར། ལྷ་དབང་བློ་གི་ལུང་དང་རྗེ་དབང་བློ་ཡི་ལུང་དང་ཤཱཀྱ་བློ་གི་ལུང་དེ་གསུམ་ལ་བརྟེན་ནས་ཨ་ནི་ཚད་འབྲས་གསུམ་པ་དེ་མདོ་སྡེ་པའི་གི་ཚད་འབྲས་ཡིན་པ་ཅིག་ཧ་གོ་ཐུབ་ཀྱི་འདུག་ཟེར། ཡིན་ན་ཡང་ས་སྐྱ་པཎྜི་ཏ་ཁྱོད་རང་གིས་ཨ་ནི་ཚད་འབྲས་གསུམ་པ་དེ་མདོ་སྡེ་པ་དང་སེམས་ཙམ་པའི་གི་གཉིས་ཀྱི་ལུགས་སུ་སྦྱར་བ་ཡིན་ཟེར་ནས་འདོད་ཀྱི་འདུག་དེ་འདྲ་ཡིན་པ་ཡིན་ན་ཤཱཀྱ་བློ་དང་འགལ་འགྲོ་གི་འདུག་རྗེ་དབང་བློ་དང་འགལ་འགྲོ་གི་འདུག་ལྷ་དབང་བློ་དང་འགལ་འགྲོ་གི་འདུག་ཟེར་ནས་ད་རྩོད་པ་དེ་འདི་བཏང་པ་རེད། ད་ཤེས་བྱ་ནང་འགལ་སྨྲ་བའི་ཕྱོགས་ཀྱི་དོགས་པ་བསུ་བའི་ཕྱིར་ལབ་དུས་སྐབས་སུ་ད་ཤེས་བྱ་ནང་འགལ་སྨྲ་བའི་ཕྱོགས་ཀྱི་ལབ་ན་སེམས་ཙམ་པ་དེ་རེད་བ། སེམས་ཙམ་པའི་གི་ཕྱོགས་ཀྱི་དོགས་པ་བསུ་བའི་ཕྱིར་ལབ་ན་དོགས་པ་གདན་འདྲེན་ཞུ་བའི་ཕྱིར། དོགས་པ་བཀོད་ནས་ཟེར་བ་དོན་དག་རྡོག་རྡོག་དེ་ད་དོགས་པ་བསུ་བའི་ཕྱིར་ལབ་ན་དོགས་པ་གདན་འདྲེན་ཞུས་པ། དོགས་པ་གདན་འདྲེན་བཀོད་ནས་ཞེས་རྣམ་རིག་པའི་ཕྱོགས་སྔར། རྣམ་རིག་པ་ན་སེམས་ཙམ་པ། སེམས་ཙམ་པ་དེ་ཕྱོགས་སྔ་ལ་བྱས་ཤག་ཕྱོགས་སྔ་ལ་བཀོད་ཤག་དེ་འདྲ་ཡིན་པ་ལ་བརྟེན་ནས་ཚད་འབྲས་གསུམ་པའི་སྐབས་སུ་སེམས་ཙམ་པ་དེ་རང་ལུགས་ལ་བཀོད་མི་འདུག་འོ་དེ་སུ་བཀོད་འདུག་ལབ་ན་མདོ་སྡེ་པ་དེ་རང་ལུགས་ལ་བཀོད་ཤག་དེ་འདྲ་ཡིན་པ་ལ་བརྟེན་ནས་ས་སྐྱ་པཎྜི་ཏ་ཁྱོད་རང་གིས་ཚད་འབྲས་གསུམ་པ་དེ་མདོ་སྡེ་པ་དང་སེམས་ཙམ་པའི་གཉིས་ཀའི་གི་ལུགས་སུ་སྦྱར་བ་དེ་འགྲིག་གི་མི་འདུག་ཟེར་ནས་ད་རྩོད་པ་དེ་བཏང་གི་འདུག་ས། འོ་སྦྱོར་བ་མི་འཐད་དོ་ཞེ་ན་སྐྱོན་མེད་དེ་ས། དེ་འདྲ་ཅིག་ལབ་ཀྱི་ཡོད་ན་སྐྱོན་གང་ཡང་མེད། ད་ལྟ་ས་སྐྱ་པཎྜི་ཏ་ང་ས་སྐྱ་པཎྜི་ཏ་ངས་རེད་བ། ཚད་འབྲས་གསུམ་པ་དེ་མདོ་སྡེ་པ་དང་སེམས་ཙམ་པ་གཉིས་ཀ་ལུགས་སུ་སྦྱར་ན། ལྷ་ ལྷ་དབང་བློ་དང་ཤཱཀྱ་བློ་དང་རྒྱལ་དབང་བློ་དང་འགལ་འགྲོ་བའི་གི་སྐྱོན་གང་ཡང་མེད། ག་འདྲ་རེད་ལབ་དུས་སྐབས་སུ། ཁོང་རྣམས་ཀྱི་ལུང་གི་དོན་དག་དེ་ཁྱོད་རང་གིས་བཤད་པ་ནང་བཞིན་མ་རེད་ཟེར་བ་རེད་ད། ད་འདི་ལ་ཡ་ལྷ་དབང་བློ་དང་ཤཱཀྱ་བློ་དང་ཨ་ནི་རྒྱལ་དབང་བློ་གི་ལུང་འདི་ཚོ་ལ་ཡ་འགྲེལ་བཤད་རང་ལུགས་ཀྱི་སྐྱོན་ཡོང་དུས་ཙམ་པ་ལ་འགྲེལ་བཤད་ཁག་ཁག་སྐྱོན་འགྲོ་གི་རེད་བ། ཁོ་རང་ཚོ་གིས་འགྲེལ་བཤད་ཁག་ཁག་སྐྱོན་གྱི་འདུག་བ། ད་ཁོ་རང་ཚོ་གིས་སྐྱོན་པ་ནང་བཞིན་བྱས་ན་ད་ཚད་འབྲས་གསུམ་པ་དེ་མདོ་སྡེ་པའི་ལུགས་སྲོལ་ལ་སྦྱར་དགོས་ཀྱི་ཡོད་རྒྱུ་རེད་བ། ཡིན་ནའི་རང་ལུགས་ཀྱི་འགྲེལ་བཤད་སྐྱོན་ཡོང་དུས་ཙམ་པ་ལ་དེ་འདི་ཚད་འབྲས་གསུམ་པ་དེ་མདོ་སྡེ་པ་ལ་སྦྱར་དགོས་ཡ་གང་ཡང་ཡོད་མ་རེད། སྐྱོན་མེད་དེ་ཟེར། དེ་ནས་མ་ད། ད་རང་ལུགས་ཀྱི་འགྲེལ་བཤད་སྐྱོན་དུས་སྐབས་སུ་ག་འདྲ་སྐྱོན་པ་རེད་ཟེར་དེ་འདྲ་སྐྱོན་དགོས་རེད་ད། སྐྱོན་མེད། སེམས་ཙམ་པའི་གི་ལུགས་ལ་ཕྱི་དོན་བཀག་ནས་རྣམ་རིག་པ་ཙམ་གྱི་ཚད་འབྲས་དང་། ཐ་སྙད་དུ་ཕྱི་དོན་ཁས་ལེན་པའི་ཚད་འབྲས་གཉིས་ལས། དང་པོ་ནི་གཟུང་རྣམ་གཞལ་བྱ་ལ་རང་རིག་འབྲས་བུར་བྱེད་པའི་ཚད་འབྲས་དེ་ཉིད་ཡིན་པས་དེའི་ཕྱོགས་བཞིན་དུ་ཟེར་ནས། ད་དེ་དཔེ་དེ་སེམས་ཙམ་པའི་གི་དཔེ་བཀོད་པ་དེ། སེམས་ཙམ་པ་དེ་དཔེ་ལ་བཞག་ནས་མདོ་སྡེ་པའི་གི་ལུགས་སུ་སྒྲུབ་པ་མ་ཡིན་པ། སེམས་ཙམ་པ་ལ་ཚད་འབྲས་གཉིས་ཡོད་པའི་ནང་ནས་ཚད་འབྲས་དང་པོ་དེ་དཔེ་ལ་བཞག་ནས་ཨ་ནི་ཚད་འབྲས་གཉིས་པ་ད་ག་རེ་ཟེར། ད་འདི་འདུག་ཨ། སེམས་ཙམ་པ་ལ། རྣམ་རིག་པ་ཙམ་གྱི་ཚད་འབྲས་དང་ཐ་སྙད་དུ་ཕྱི་དོན་ཁས་བླངས་པའི་ཚད་འབྲས་གཉིས་ལ་དེ་དང་པོ་དེ་འདྲ་ཡ། སེམས་ཙམ་པའི་གི་ལུགས་ལ། ཕྱི་དོན་མདོ་སྡེ་པ། སེམས་ཙམ་པའི་གི་ལུགས་ལ། ཕྱི་དོན་མདོ་སྡེ་པའི་གི་འདོད་པ་ནང་བཞིན་ཡོད་པ་དེ་བཀག་ནས། རེད་བ། ཕྱི་དོན་བཀག་ནས་ལ་དེ་ག་མདོ་སྡེ་པའི་གི་འདོད་པའི་གི་ཕྱི་དོན་དེ་བཀག་ནས། སེམས་ཙམ་པ་ཁོ་རང་གི་ལུགས་ལ། རྣམ་རིག་པ་ཙམ་གྱི་ཚད་འབྲས་དང་ལ་དེ་སྐབས་སུ་ད་རྣམ་རིག་པ་ཙམ་གྱི་ཚད་འབྲས་ལ་དེ་སྐབས་སུ་འདི་གོ་དགོས་རེད་ང་ཚོ། གཟུང་རྣམ་གཞལ་བྱ། འཛིན་རྣམ་ཚད་མ་རང་རིག་འབྲས་བུ་ད་ལྟ། དངོས་བཏགས་མ་ཕྱེ་བ་ཐུན་མོང་གི་ཚད་འབྲས་ཤིག་སྒྲུབ་ཀྱི་ཡོད་རེད་བ། ཕྱི་དོན་བཀག་ནས། འོ་འདི་ལ་རྣམ་རིག་པ་ཙམ་གྱི་ཚད་འབྲས་ཟེར་དགོས་རེད་དང་པོ། ད་རྣམ་རིག་པ་ཙམ་གྱི་ཚད་འབྲས་ལ་དེ་སྐབས་སུ་སེམས་ཙམ་པ་ཐུན་མོང་གི་ཚད་འབྲས་ཟེར་དགོས་རེད། དེའི་སྐབས་སུ་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་སླེབས་ཀྱི་རེད། དེ་ནས་ཐ་སྙད་དུ་ཕྱི་དོན་ཁས་བླངས་པའི་ཚད་འབྲས་ལ་དེའི་སྐབས་སུ་ཡང་སེམས་ཙམ་པ་གཉིས་ཀ་ལ་ཨ་ནི་ཕྱི་དོན་གཞལ་བྱ་གཟུང་རྣམ་ཚད་མ་དོན་རིག་འབྲས་བུ་ཟེར་མཁན་ཅིག་སླེབས་ཀྱི་ཡོད་རེད་རོ། སེམས་ཙམ་པ་གཉིས་ཀ་ལ། འོ་དེ་འདྲའི་གཅིག་གི་གཉིས་ཡོད་པ་ལས། དང་པོ་ནི། ད་དང་པོ་རྣམ་རིག་པ་ཙམ་གྱི་ཚད་འབྲས་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་བཞག་པའི་སྐབས་ཀྱི་དང་པོ་ནི། གཟུང་རྣམ་གཞལ་བྱ་དེ་ལ་རང་རིག་འབྲས་བུར་བྱེད་པའི་གི་ཚད་འབྲས་དེ་ཉིད་རེད་ཟེར་ད། ད་རྣམ་རིག་པ་ཙམ་གྱི་ཚད་འབྲས་དེ་ག་རེ་རེད་ལབ་དུས་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུར་བཞག་པའི་སྐབས་ཀྱི་ཚད་འབྲས་དེ་རེད་ཟེར། རང་རིག་འབྲས་བུར་བྱེད་པའི་ཚད་འབྲས་དེ་ཉིད་ཡིན་ཟེར་རོ། རང་རིག་འབྲས་བུར་བཞག་པའི་གི་ཚད་འབྲས་དེ་འདི་རེད་ཟེར། འདི་ཡིན་པའི་རྒྱུ་མཚན་གྱིས་དེའི་ཕྱོགས་བཞིན་དུ་ཟེར་ན་འོ། ད་དེའི་ཕྱོགས་བཞིན་དུ་ལབ་དུས་སྐབས་སུ་རྣམ་རིག་པ་ཙམ་གྱི་ཚད་འབྲས་དེ་བཞིན་དུ་ཟེར་གྱི་སྐད་ཆ་རེད། དེའི་ཕྱོགས་བཞིན་དུ་ལབ་ཡ་དེ། རྣམ་རིག་པ་ཙམ་གྱི་ཕྱོགས་བཞིན་ནོ་ཟེར་བའི་སྐབས་ཀྱི་ད་དཔེ་དེ། ཨ་ནི་རྣམ་རིག་པ་གི་ཚད་འབྲས་དང་པོ་ལ་སྦྱར་དགོས་རེད། རྣམ་རིག་པ་གི་ཚད་འབྲས་དང་པོ། གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་ཁས་བླངས་པ་ནང་བཞིན་དུ་ཟེར། དེའི་ཕྱོགས་བཞིན་དུ་ཟེར་དུས་ཙམ་པ་ལ། རྣམ་རིག་པ་ཙམ་གྱི་ཕྱོགས་བཞིན་ནོ་ཟེར་ཤཱཀྱ་བློ་གི་ཚིག་ལ་འདུག་པ། རྣམ་རིག་པ་ཙམ་གྱི་ཕྱོགས་བཞིན་ནོ་ཟེར་གྱི་འདུག་པ། དེ་ནི་རྒྱལ་དབང་བློ་གི་ནང་ལོགས་ལ་རྣམ་རིག་པ་ཙམ་གྱི་བཞིན་དུ་ཟེར་ནས་ཚིག་ཅིག་འདུག་པ། དེ་ཚོ་བཞིན་དུ་ཟེར་དེ་ག་བ་ལ་སྦྱར་དགོས་རེད་ཟེར་ན། སེམས་ཙམ་པའི་ལུགས་ལ་ཚད་འབྲས་གཉིས་ཡོད་པའི་ནང་ནས་ཚད་འབྲས་དང་པོ་ནང་བཞིན་དུ་ཟེར་ནས་སྦྱར་དགོས་རེད་ཟེར། དེའི་ཕྱོགས་བཞིན་དུ་ཟེར་ནས། འོ། དེའི་ལབ་དུས་སྐབས་སུ་ཚད་འབྲས་དང་པོ་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུར་བཞག་པའི་གི་ཚད་འབྲས་དེའི་ཕྱོགས་བཞིན་དུ། རང་རིག་འབྲས་བུ་ཡིན་ན་འཛིན་རྣམ་ཚད་མར་འགྱུར་རམ་ཟེར་བའི་གི་དོགས་པ་དེ་བཀོད་ནས་ལན་དེ་སྤྲོད་པ་རེད། འོ་འདུག་སེ་བྱས་ནས། ད། ཨ་ནི། ཚད་འབྲས་དང་པོའི་སྐབས་ལ་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་བཞག་པ་ནང་བཞིན་དུ། ད་རང་རིག་འབྲས་བུ་ཡིན་ན་ཡིན་གཅིག་མིན་གཅིག་ཨ་ནི་ག་རེ་ཟ་ཚད་མ་ལ་ཡ་འཛིན་རྣམ་དགོས་རེད་པས་ཟེར་ནས་དོགས་པ་དེ་བཀོད་ནས་འདི་གི་ལན་ཅིག་བཏབ་པ་རེད། འོ་དེ་འདྲ་དགོས་མ་རེད་ཟེར་ནས་ལན་ཅིག་སྤྲད་པ་རེད་མ་གཏོགས། འདིའི་སྐབས་ཀྱི་ལན་འདི་མདོ་སྡེ་པའི་གི་ལུགས་སྲོལ་བྱས། ཨ་ནི་དཔེ་དེ་སེམས་ཙམ་པ་ཐུན་མོང་དུ་བཀོད་ནས་འདི་འདྲ་བྱས་པ་གང་ཡང་མ་རེད། ཕྱི་དོན་མཁས་པ་ཁྱོད་རང་ཚོ་གིས་དེའི་གོ་བ་དེ་བླངས་ཤེས་མི་འདུག་ཟེར། རྒྱལ་དབང་བློ་དང་ཤཱཀྱ་བློ་དང་ཨ་ནི་ལྷ་དབང་བློ་གི་ལུང་གི་འགྲེལ་པ་དེ་ཁྱོད་རང་ཚོས་བཤད་པ་ནང་བཞིན་མ་རེད། ད་ས་སྐྱ་པཎྜི་ཏ་གིས་འགྲེལ་བཤད་བྱེད་དུས་སྐབས་སུ་ག་རེ་གསུངས་པ་རེད། དེ་ཁོང་གིས་གསུངས་པ་དེ། སེམས་ཙམ་པའི་གི་ལུགས་ལ་ཚད་འབྲས་གཉིས་ཡོད་པའི་ནང་ནས་ཚད་འབྲས་དང་པོའི་སྐབས་ལ་རང་རིག་ཚད་འབྲས་བཞག་པ་རེད། དེའི་སྐབས་ཀྱི་ཚད་མ་དེ་འཛིན་རྣམ་བཞག་པ་རེད། འོ་ད་ག་རང་། དཔེ་དེ་བཞིན་དུ་ད་རང་རིག་འབྲས་བུ་ཡིན་ཚད་ཐམས་ཅད་ཨ་ནི། ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་རེད་པས་ཟེར་ནས་དོགས་པ་བཀོད་ན། ཨོ་རང་རིག་འབྲས་བུ་ཡིན་ན་འཛིན་རྣམ་ཚད་མ་དགོས་མ་རེད་ད་ཟེར་ནས་རྗེ་དབང་ལུགས་ཀྱི་ལན་སྤྲད་པ་རེད། ཤཱཀྱ་ལུགས་ཀྱི་ལན་སྤྲད་པ་རེད། ལྷ་དབང་ལུགས་ཀྱི་ལན་འདི་སྤྲད་པ་རེད་མ་གཏོགས། སེམས་ཙམ་པ་གིས་རང་རིག་འབྲས་བུ་ལ་འཛིན་རྣམ་ཚད་མར་འདོད་པ་ནང་བཞིན་དུ། ཨ་ནི་རང་རིག་འབྲས་བུ་ཡིན་ན་འཛིན་རྣམ་ཚད་མ་དགོས་རེད་པས་ཟེར་ནས་དགོས་མ་རེད་ཟེར་མཁན་འདི་མདོ་སྡེ་པའི་གི་ལུགས་སུ་བྱས་ནས་ལན་སྤྲད་པ་གང་ཡང་མ་རེད། དོགས་པ་ཡིན་རྒྱུ་གཅིག་པ་གཅིག་རྐྱང་རེད། དོགས་པ་བཀོད་སྟངས་གཅིག་པ་གཅིག་རྐྱང་བཀོད་དགོས་རེད་བ་ཁོ་རང་ཚོ། ཡིན་ནའི་ལན་སྤྲད་མཁན་དེ་ཁོ་ཚོ་གི་མདོ་སྡེ་པ་ལ་བཞག་ནས་དེ་ཚད་འབྲས་གསུམ་པ་མདོ་སྡེ་པའི་ལུགས་སུ་སྒྲུབ་འགྲོ་གི་འདུག་བ། ང་རང་ཚོ་གི་ཨ་ནི་དོགས་པ་གཅིག་པ་བཀོད་ན་ཡང་ལན་སྤྲད་མཁན་དེ་ཡིན་གཅིག་མིན་གཅིག་མདོ་སྡེ་པའི་ལུགས་སུ་མ་ཡིན་པ། མདོར་ན། འབྲས་བུ་རང་རིག་ཡིན་ན། ཚད་མ་ཡིན་གཅིག་མིན་གཅིག་འཛིན་རྣམ་དགོས་མ་རེད་ཟེར་ནས་ལན་སྤྲད་པ་ཙམ་ཅིག་རེད། རེད་བ། ལན་སྤྲད་པ་རེད། འོ་དེ་རེད་ཙམ་པ་ལ་རྒྱལ་དབང་ལུགས་དང་ལྷ་དབང་ལུགས་དང་ཤཱཀྱ་ལུགས་ཀྱི་ལུང་དང་འབྲེལ་བ་གང་ཡང་ག་རེ་ཟེར་འགལ་བ་རྩ་བ་རང་ནས་ཡོད་མ་རེད། དེ་ཁས་བླངས་པ་ཡིན་ན་འགྲིག་གི་ཡོད་རེད། སྐྱོན་གང་ཡང་མེད་ཟེར་སྐུ་སྤྲོད་འོང་འདུག་བ། འོ་དེ་བྱས་ནས། དང་པོ་ནི་གཟུང་རྣམ་གཞལ་བྱ་ལ་རང་རིག་འབྲས་བུར་བྱེད་པའི་ཚད་འབྲས་དེ་ཉིད་ཡིན་པས་དེའི་ཕྱོགས་བཞིན་དུ་རང་རིག་འབྲས་བུ་ཡིན་ནམ། རང་རིག་འབྲས་བུ་ཡིན་ན་འཛིན་རྣམ་ཚད་མར་འགྱུར་རོ་ཞེས་དོགས་པ་བསུ་ཞིང་དེའི་ལན་བཏབ་ཟེར་གསུངས་འདུག་འོ་ད། ད་ཡ། འདིའི་སྐབས་ཀྱི་ལུང་དོན་དེ་ག་རེ་རེད་ཟེར་ན། རྣམ་པ་རིམ་པ་ཙམ་གྱིས་བཞིན་དུ་འཛིན་པའི་རྣམ་པ་འདོད་པ་ནི་མ་ཡིན་ཏེ་ཟེར་བའི་སྐབས་ཀྱི་ལུང་དོན་དང་། ཨ་ནི་འཛིན་བདག་ཤེས་པའི་སྟེ་རྣམ་པ་རིམ་པ་ཙམ་གྱིས་ཕྱོགས་བཞིན་ནོ་ཟེར་བའི་གི་ལན། ལུང་དོན་དེ་རང་ལུགས་ལྟར་དུ་འགྲེལ་བའི་སྐབས་ལ། རྣམ་རིག་པ་ཙམ་གྱིས་ཕྱོགས་བཞིན་ནོ་ཟེར་བ་དེ་སེམས་ཙམ་ཐུན་མོང་གིས་བཀོད་པའི་གི་ཚད་འབྲས། གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ། འདིའི་སྐབས་སུ་ཚད་མ་དེ་འཛིན་རྣམ་ལ་ཡོད་པ་ནང་བཞིན་དུ། ད་འབྲས་བུ་རང་རིག་ཡིན་ཚད་ཐམས་ཅད། ཚད་མ་དེ་ཡིན་གཅིག་མིན་གཅིག་འཛིན་རྣམ་དགོས་རེད་པས། འབྲས་བུ་རང་རིག་ཡིན་ན། ཨ་ནི་ཚད་མ་དེ་འཛིན་རྣམ་དགོས་རེད་པས་ཟེར་ནས་དོགས་པ་ཅིག་བཀོད་ནས་འདི་གི་ལན་ལ་ཡ་དགོས་མ་རེད་ཟེར་ནས་སྤྲད་པའི་གི་དོན་རེད། རེད་བ། རྒྱལ་དབང་ལུགས་དང་ལྷ་དབང་ལུགས་ཀྱི་ལན་ག་ས་ལུང་དོན་དེ་འདི་འདྲ་ཞིག་བསྒྲགས་དགོས་རེད། དེ་འདྲ་ཡིན་དུས་ཙམ་པ་ལ། ཨ་ནི་རྒྱལ་དབང་ལུགས་ཀྱི་ལུང་གི་སྟེང་ནས་ཚད་འབྲས་གསུམ་པ་དེ་མདོ་སྡེ་པའི་གི་ལུགས་ཁོ་ན་སྒྲུབ་ཐུབ་པ་དང་སེམས་ཙམ་པའི་གི་ལུགས་ལ་སྦྱར་ཡས་མེད་པ་ཅིག་སྒྲུབ་ཐུབ་ཀྱི་མ་རེད། འོ་འདུག་སེ་བྱས་ནས་འགྲོ་དགོས་རེད། འབྲས་བུ་ཡིན་ན་འཛིན་རྣམ་ཚད་མར་འགྱུར་རོ་ཞེས་དོགས་པ་གསུངས་ཤིང་དེའི་ལན་བཏབ་པའི་ཕྱིར་རོ། དེ་ལས་གཞན་པའི་རྩོད་སྤོང་རྣམས་ནི། འོ་ད། ད་ལྟ་གི་རྩོད་སྤོང་དེ་ལས་གཞན་པའི་གི་རྩོད་སྤོང་གང་ཡོད་ཚད་ཐམས་ཅད་རང་ལུགས་ཀྱི་རྣམ་གཞག་རྟོགས་ན་རང་གྲོལ་དུ་འགྱུར་བས་འདིར་མ་སྨྲས་སོ། འོ་ད་རང་ལུགས་ཀྱི་རྣམ་གཞག་ཡག་པོ་ཤེས་སོང་པ་ཡིན་ན། དེ་ནི་རང་གྲོལ་དུ་འགྱུར་ཟེར་རྩོད་པ་ཡོད་ཚད་ཐམས་ཅད་རང་རང་གིས་དེ་ནི་མེད་པ་བཟོ་ཐུབ་ཀྱི་རེད། རང་གྲོལ་དུ་འགྱུར་དོགས་པ་ཐམས་ཅད་ད་ག་རང་གྲོལ་འགྲོ་གི་རེད། མེད་པ་ཆགས་འགྲོ་གི་རེད། རྒྱུ་མཚན་འདིར་ཕྱིར་ན་འདིར་མ་སྨྲས་སོ། སྐབས་འདིར་ལ་ངས་རྒྱས་སྤྲོས་བྱས་མེད། འདི་ལ་ཡང་ལབ་མེད། ལབ་ན་ད་ཚིག་མང་རོ་དུས་ཚོད་ཟ་རོ་རེད་ཤག་ཟེར། དེ་འདྲ་དུས་ཙམ་པ་ལ་ངས་འདི་ལ་བཀོད་དོན་མི་འདུག་དགོས་པ་མཐོང་མ་སོང་། དེ་བྱས་ནས་མ་བཀོད་པ་ཡིན། འོ་འདི་གསུངས་པ་རེད་ད། ད་དེ་ཙམ་གྱིས་གང་དུ་འདི་རྫོགས་པ་རེད། ཚད་འབྲས་གསུམ་པ། དོན་རིག་ཚད་འབྲས་ལ་དཔྱད་ནས་རང་རིག་འབྲས་བུར་བསྟན་པའི་གི་ཚད་འབྲས་གསུམ་པ་འདི་རྫོགས་པ་རེད། ད་གཞུང་ཚིག་ག་ཚོད་ཡོད་ན་ཡ་རོ། གཞུང་ཚིག་ད་འདན་མ་གཉིས་གསུམ་ག་ཚོད་ཡོད་པ་ཡོད་ན་ཡོད། དོན་མདོར་ན་རང་ལུགས་ལ་ག་རེ་བཤད་དགོས་རེད་ཟེར་ན། ཚད་འབྲས་གསུམ་པ་དེ་མདོ་སྡེ་པ་དང་སེམས་ཙམ་པའི་གི་གཉིས་ཀའི་གི་ལུགས་སུ་སྦྱར་བ་ཡིན་པ། ཐུན་མོང་བ་མ་ཡིན་པ། གཉིས་ཀའི་གི་ལུགས་སུ་སྦྱར་བ་ཡིན་པ། འདི་ཡང་ཚད་འབྲས་གསུམ་པ་དེ་བཞག་ཡོང་དུས་མདོ་སྡེ་པ་ཁོ་རང་གི་ཚད་འབྲས་ཞེ་གསུམ་བཞག་ཡ་ཡོད་པ། སེམས་ཙམ་པ་ཁོ་རང་གི་ཚད་འབྲས་ཞེ་གསུམ་བཞག་ཡ་ཡོད་པ། འོ་དེ་འདྲས་ཅིག་ཡོད་པ་དེ་ཚད་འབྲས་གསུམ་པ་ལ་ཡོད་ཟེར་ནས་འདི་བཤད་དགོས་རེད་ད་ང་རང་ཚོ། འདི་བཤད་སོང་པ་ཡིན་ན་ད་འདི་ལ་ཡ་ཚིག་བརྒྱ་དང་སྟོང་ག་ཚོད་ཡོད་པ་ཡིན་ན་སྙིང་པོ་དེ་ལེན་ཐུབ་པ་རེད། འགྲིག་གི་ཡོད་རེད་ད། ད་ཚིག་གི་འགྲེལ་པ་དེ་ད་ག་ལེ་ག་ལེ་སླེབས་ཡོང་གི་རེད། ད་སྙིང་པོ་དེ་ལེན་ཐུབ་པ་བྱེད་དགོས་རེད་བ་ང་ཚོ་དགོས་ཡ་དེ། ད་ཚད་འབྲས་གསུམ་པ་ཞོག་ལབ་ན། ཨ་ནི། དོན་རིག་ཚད་འབྲས་ལ་ལྡོག་པ་བཅད་ནས་རང་རིག་འབྲས་བུར་བསྟན་པའི་ཚད་འབྲས་དེ་ཡིན་ཟེར་ལབ་དགོས་རེད་དང་པོ། ད་འདི་མདོ་སྡེ་པའི་གི་རེད་པས་སེམས་ཙམ་པའི་གི་རེད་པས་ཟེར་ན། ཨ་ནི། གཉིས་ཀ་གི་ལུགས་སུ་སྦྱར་བ་ཞིག་རེད་ཟེར་ལབ་དགོས་རེད། དེ་ཐུན་མོང་བ་ཅིག་མ་རེད། མདོ་སྡེ་པ་དང་སེམས་ཙམ་པ་གཉིས་ཀ་གི་ལུགས་སུ་སྦྱར་བ་ཞིག་རེད། འོ་ན་གཉིས་ཀ་གི་ལུགས་སུ་སྦྱར་ན་མདོ་སྡེ་པ་ལ་ག་འདྲས་སྦྱར་གྱི་ཡིན་པ་ལབ་དུས། ཨ་ནི་ཕྱི་དོན་ལྐོག་ན་མོ་གཞལ་བྱ། གཟུང་རྣམ་ཚད་མ། དཔྱད་ན་རང་རིག་འབྲས་བུ་ཟེར་ནས། དེ་ནི་སེམས་ཙམ་པ་ལ་ག་འདྲས་སྦྱར་དགོས་རེད་ལབ་དུས། ཕྱི་དོན་ནི་སྔོན་པོ་གཞལ་བྱ། གཟུང་རྣམ་ཚད་མ། དཔྱད་ན་རང་རིག་ཟེར་ནས་འོ་འདུག་སེ་བྱས་ནས་སྦྱར་འགྲོ་གི་རེད། དེ་ཚད་འབྲས་གསུམ་པ་ཡིན། འོ་ད་དེ་ཙམ་བཤད་པ་ཡིན་ན་དེ་ང་ཚོ་སྙིང་པོ་དེ་རྡོག་རྡོག་ཅིག་ལག་པ་ལ་རག་རྒྱུ་འདྲ་བོ་ཆགས་འགྲོ་གི་རེད། ཨ་ནི་གཞུང་ཚིག་འདི་ད་ཁག་པོ་རེད། གཞུང་ཚིག་འདི་ཚོ་ད་ག་ལེ་ག་ལེ་ན་ཧ་གོ་འགྲོ་གི་རེད། ཡིན་ནའི་ད་སྙིང་པོ་དེ་སྡོམ་འདི་ཚུར་ལེན་ཐུབ་ན་ནི་ཡག་པོ་འགྲིག་གི་ཡོད་རེད་ད། སྐྱོན་གི་མ་རེད། འོ་འདུག་སེ། དེ་ནི་ད་སྙིང་པོ་ཡང་མེད། དེ་སྙིང་པོ་བསྟན་པའི་གི་གཞུང་ཚིག་ལ་ཡང་འབྲེལ་བ་མེད་ན་དེ་ནི་ད་གཉིས་ཀ་མེད་པ་ཆགས་རོ། གཉིས་ཀ་མེད་པའི་མུ་དེ་ཆགས་འགྲོ་གི་རེད་བ། དེ་གཉིས་ཀ་མེད་པའི་མུ་དེ་ཆགས་ན་དེ་ནི་ད་དུས་ཚོད་འཕྲོ་བརླག་རེད་བ། ང་ཚོ་ད་ལྟ་བར་དུ་སློབ་སྦྱོང་སྦྱང་རྒྱུ་དེ་དུས་ཚོད་འཕྲོ་བརླག་ཆགས་འགྲོ་གི་རེད། དེ་འདྲ་ཙམ་པ་ལ་ད་གཞུང་ཚིག་གི་འགྲེལ་བཤད་རེ་རེ་བྱས་ནས་གོང་སྔ་ཕྱི་བསྒྲིགས་ནས་ཧ་མ་གོ་བ་ཡིན་ན་ཡང་། འདི་གི་སྙིང་པོ་ག་རེ་ལབ་ཀྱི་ཡོད་པ། དོན་དག་ག་རེ་ལབ་ཀྱི་ཡོད་པ། འོ་འདི་གཅིག་ང་རང་ཚོ་ལེན་ཐུབ་པ་ཡིན་ན་ད་གནས་སྐབས་དེ་ཙམ་གྱིས་འགྲིག་པ་བྱས་པ་རེད། རེད་བ། འོ་ཡ། ད་བཞི་པ། ད་ཚད་འབྲས་བཞི་པ་དེ་རེད་ད། རྣམ་རིག་ཚད་འབྲས་ལ་ལྡོག་པ་བཅད་ནས་རང་རིག་པའི་ཚད་འབྲས་ངོས་བཟུང་བ། རང་རིག་པའི་རང་རིག་མཚན་ཉིད་པ་ཟེར་དགོས་རེད། འདི་ལ་མཚན་ཉིད་པ་ཟེར་ཚིག་ཅིག་ཆད་བཞག། རྣམ་རིག་པའི་ཚད་འབྲས་ལ་ལྡོག་པ་བཅད་ནས་རང་རིག་མཚན་ཉིད་པའི་ཚད་འབྲས་ངོས་བཟུང་བ་ཟེར་ནས་དགོས་རེད། འོ་ད། རྣམ་རིག་པའི་ཚད་འབྲས་ཟེར་ཡ་དེ་ཚད་འབྲས་གཉིས་པ་རང་རེད། ཐུན་མོང་གི་ཚད་འབྲས་རང་རེད། རྣམ་རིག་པའི་ཚད་འབྲས་ཟེར་ཡ་དེ། ཨ་ནི་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་སེམས་ཙམ་རྣམ་བདེན་རྫུན་གཉིས་ཀ་གི་ཐུན་མོང་དུ་ཁས་བླངས་པའི་རྣམ་རིག་སྨྲ་བའི་གི་ཚད་འབྲས་ལ་ལྡོག་པ་བཅད་ནས། ཨ་ནི་རང་རིག་མཚན་ཉིད་པའི་གི་ཚད་འབྲས་ངོས་བཟུང་བ། ད་འདི་ལབ་ཀྱི་ཡོད་རེད། རེད་བ། ད་ནི་ཡ་མདོར་དང་པོ་ཚད་མ་ཀུན་བཏུས་ཀྱི་ནང་ལོགས་ལ། དེ་ལྟར་རྣམ་པ་དུ་མ་རིག་པའི་ཤེས་པ་དུ་མ་ཉེ་བར་བླངས་པ་དེ་ལྟར་ཚད་མ་དང་། གཞལ་བྱ་ཉིད་དུ་ཉེ་བར་བཟློག་སྟེ་འདི་ཉིད་སྨྲས་པ། གང་ཚེ་སྣང་བ་དེ་གཞལ་བྱ། ཚད་མ་དང་ནི་དེའི་འབྲས། འཛིན་རྣམ་རིག་པ་དེའི་ཕྱིར། དེ་གསུམ་ཐ་དད་དུ་མ་བྱས་ཞེས་དང་། ད་ཚད་མ་མདོ་ནང་ལ་དེ་འདྲ་གསུང་གི་འདུག་ས། གོང་དུ་བཤད་པ་དེ་ལྟར། ད་དེ་ལྟར་ལ་དེ་གོང་དུ་བཤད་པ་དེ་ལྟར། གོང་དུ་ག་རེ་བཤད་པ་རེད་ཟེར་ན། གཟུང་འཛིན་རིག་གསུམ་དཔྱད་ན་ཐ་དད་ཡོད་མ་རེད། དཔྱད་ན་ཐ་དད་མེད། ཡིན་ན་ཡང་ངེས་པ་བློ་ཡི་ཐ་སྙད་ཀྱི་ངོ་ལ་གཟུང་འཛིན་རིག་གསུམ་ཐ་དད་ཡོད་པ་ཡོད་ཟེར་ནས་གོང་དུ་བཤད་པ་རེད་བ། འོ་དེ་གོང་དུ་བཤད་པ་དེ་ལྟར་རྣམ་པ་དུ་མ། ད་རྣམ་པ་དུ་མ་ལ་དེ་ཡུལ་དུ་མ། ད་གཟུང་རྣམ་དུ་མ་ཟེར་སྐད་ཆ་རེད་ད་ཡ། དེ་ལ་ད་ང་ཚོ་ཚད་འབྲས་རང་ལ་སྦྱར་ན་རྣམ་པ་དུ་མ་ལ་དེ་སྐབས་སུ། དབང་ཤེས་ལ་རང་དུས་སུ་སྣང་བའི་གི་གཟུང་རྣམ་རྣམ་པ་དུ་མ། ད་གཟུགས་སྒྲ་དྲི་རོ་ལ་སོགས་པའི་གི་རྣམ་པ་དུ་མ་ཅིག་ཡོད་རེད་བ། དེ་ལྟ་བུའི་གི་རྣམ་པ་དུ་མ། རིག་པའི་ཤེས་པ་ལབ་ན་དབང་ཤེས་དེ་རེད། དུ་མ་ཉེ་བར་བླངས་པ་ལ་དེ་སྐབས་སུ་རིག་པའི་ཤེས་པ་དུ་མ་དབང་ཤེས་མང་པོ་ཅིག། ད་འདི་ལ་བརྟེན་ནས། དེ་ལྟར་ཚད་མ་དང་། ནི་དེ་ལྟར་ཚད་མ་ལབ་ན་གོང་དུ་བཤད་པ་ནང་བཞིན་དུ། ཨ་ནི། གཟུང་འཛིན་རིག་གསུམ་ཐ་དད་དུ་བཞག་ནས་ཚད་འབྲས་གཞལ་གསུམ་ཅིག་བཞག་ཡ་ཡོད་རེད། དེ་ལྟར་ཚད་མ་དང་གོང་དུ་བཤད་པ་ནང་བཞིན་ཅིག་རེད། དེ་ནས་གཞལ་བྱ་ཉིད་དུ་ཉེ་བར་བཟློག་སྟེ་ཟེར་དུས་ཙམ་པ་ལ། དེ་ནས་རྣམ་པ་འདི་ལ་ཡ། ཨ་ནི་གཟུང་འཛིན་རིག་གསུམ་ཐ་དད་དུ་ཕྱེ་ནས། ཨ་ནི་གཟུང་བ་འདི་ལ་ཡ་གཞལ་བྱ་ཟེར་ནས། འོ་དེ་འདྲ་ཅིག་ལྡོག་གི་ཡོད་རེད། དེ་འདྲ་ཅིག་ལབ་ཀྱི་ཡོད་རེད། དཔྱད་ན་ཡོད་མ་རེད་དེ། ཡིན་ནའི་མ་དཔྱད་པའི་སྐབས་ལ་དེ་འདྲ་ཅིག་བཞག་ནས། ཨ་ནི་གཞལ་བྱ། ཚད་མ་འབྲས་བུ་ཟེར་ནས་དེ་འདྲ་ཅིག་ལབ་ཀྱི་ཡོད་རེད། འོ། ཉེ་བར་བཟློག་སྟེ་འདི་ཉིད་སྨྲས་པ་ཟེར། འདི་གི་དོན་དག་འདི་འདི་ནས་མར་སྟོན་ལབ་ཀྱི་རེད་ཟེར། ད་འདིའི་སྐོར་འདི་ནས་བཤད་ཀྱི་ཡིན་ཟེར། འདི་ཉིད་སྨྲས་པ། གང་ཚེ་སྣང་བ་དེ་གཞལ་བྱ་ཟེར། ད་འདི་ལུང་འདི་གིས་གསལ་པོ་ཞེ་དྲག་སྟོན་གྱི་རེད། གང་ཚེ་སྣང་བ་དེ་གཞལ་བྱ། ཚད་མ་དང་ནི་དེའི་འབྲས། འཛིན་རྣམ་རིག་པ་དེའི་ཕྱིར། དེ་གསུམ་ཐ་དད་དུ་མ་བྱས་ཟེར་ནས། ད་འདི་གིས་གསལ་པོ་ཞེ་དྲག་སྟོན་གྱི་རེད། ག་རེ་གསུང་དགོས་རེད། གང་ཚེ་སྣང་བ་ཟེར། ད་ད་ལྟ་བར་དུ་ང་ཚོ་སྣང་བ་གི་ཐོག་ལ་རྐྱང་རྐྱང་སྐད་ཆ་ཞིག་སླེབས་པ་རེད་བ། གང་ཚེ་སྣང་བ་དུས་གང་གི་ཚེ། དབང་ཤེས་ལ་རང་དུས་སུ་སྣང་བ་དེ། མ་བརྟགས་མ་དཔྱད་པའི་སྐབས་ན། ཡ། དང་པོ་དེ་འདྲ་ལ་གང་ཚེ་ལ་དེའི་སྐབས་སུ། མ་བརྟགས་མ་དཔྱད་པའི་གི་སྐབས་ན། མ་བརྟགས་མ་དཔྱད་པའི་གི་དུས་གང་གི་ཚེ་ཟེར་ཡ། མ་བརྟགས་མ་དཔྱད་པའི་གི་དུས་གང་གི་ཚེ། སྣང་བ་དེ། ལ་དེའི་སྐབས་སུ། དབང་ཤེས་ལ་སྣང་བ། དབང་ཤེས་ལ་རང་དུས་སུ་སྣང་བ་དེ། རེད་བ། དབང་ཤེས་ལ་རང་དུས་སུ་སྣང་བ་དེ། གཞལ་བྱ་ཟེར། འོ་དེ་མ་དཔྱད་པའི་སྐབས་ན་དེ་གཞལ་བྱ་ཟེར་ནས་ལབ་ཀྱི་ཡིན་ཟེར་འདི་ལ་ཡ། དེ་ནས་ཚད་མ་དང་ནི་དེའི་འབྲས། ཚད་མ་དང་དེའི་འབྲས་བུ་དེ་ག་རེ་བཞག་གི་ཡིན་པ་ལབ་ན་འཛིན་རྣམ་རིག་པ་ཟེར་འདི་གི་ལན་སྤྲད་པ་རེད། ཚད་མ་དང་ནི་དེའི་འབྲས་ལ་དེའི་སྐབས་སུ་གཞལ་བྱ་དེ་ངོས་བཟུང་ཚར་སོང་བ། དེ་ནས་ད་ཚད་མ་དང་ནི་དེའི་འབྲས་ལ་དེའི་སྐབས་སུ་ད་ཚད་མ་དང་འབྲས་བུ་དེ་ལྷག་སོང་བ། ཚད་མ་དང་ནི་དེའི་འབྲས་འཛིན་རྣམ་རིག་པ་ལ་དེའི་སྐབས་སུ་ཚད་མ་དང་འབྲས་བུ་གཉིས་ངོས་བཟུང་བ་རེད། འཛིན་རྣམ་རིག་པ་ལབ་ཡ་དེ་གི། ད་སྣང་བ་དེ་གཞལ་བྱ། འོ་ན་ཚད་མ་དེ་ག་རེ་ལ་དེའི་སྐབས་སུ། འཛིན་རྣམ་རིག་པ་ལབ་ཡ་དེ་གི་འབྲས་བུ། རོ། འཛིན་རྣམ་རིག་པ་དེའི་ཕྱིར། འོ་འདུག་སེ་བྱས་ནས་གཟུང་འཛིན་རིག་གསུམ་ཐ་དད་དུ་བཞག་ནས་མ་བརྟགས་མ་དཔྱད་པའི་སྐབས་ན་ཟེར་ན་ཡང་འདྲ། ངེས་པ་བློ་ཡི་ཐ་སྙད་ཀྱི་ངོ་ལ། ཨ་ནི། གཟུང་འཛིན་རིག་གསུམ་ཐ་དད་དུ་བཞག་ནས། ཨ་ནི་ཚད་འབྲས་ཀྱི་གཞལ་བྱ། ཚད་འབྲས་ཀྱི་ཚད་འབྲས་གཞལ་གསུམ། ཨ་ནི་ཚད་འབྲས་ཀྱི་རྣམ་གཞག་ཅིག་བཞག་ཡ་ཡོད་རེད་ཟེར། འོ། འཛིན་ན་རིགས་པ་དེའི་ཕྱིར་ཟེར། འོ་དེ་འདྲ་ཡིན་པ་རྒྱུ་མཚན་དེའི་ཕྱིར་འདི་གསུམ་ཐ་དད་འདུས་མ་བྱས་ཟེར། འདི་གསུམ་ལ་དེ་གཟུང་བ་འཛིན་པ་རིག་པ་གསུམ་པོ་དེ་ཐ་དད་པ་ཡིན་པ། འདུས་མ་བྱས་པ་ཡིན་པ་དེ་འདྲ་རེད། ད་དེ་འདྲ་ཅིག་མདོར་བསྡུས་ན་ད་དེ་གི་ག་རེ་སྟོན་དགོས་རེད་ཟེར་ན། མ་བརྟགས་མ་དཔྱད་པའི་སྐབས་ལ་སེམས་ཙམ་པའི་གི་ལུགས་ལ་ཡ་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་བཞག་གི་ཡོད་རེད་ཟེར་བ། ད་ག་རེ་བྱས་ནས་ལབ་དུས་སྐབས་སུ། བློ་གཅིག་ཉིད་ལ་མ་དཔྱད་ན་གཟུང་འཛིན་རིག་གསུམ་ཐ་དད་དུ་བཞག་ཡོད། དཔྱད་ན་བློ་དག་རྣམ་པར་དབྱེར་མེད་ཀྱང་ཟེར་ནས། དེ་ནི་བློ་གཅིག་ཉིད་ལ་ཡ་གཟུང་འཛིན་རིག་གསུམ་ཐ་དད་པ་ཡོད་མ་རེད་ཟེར་ནས་བཤད་དགོས་རེད་བ། དཔྱད་ན། འོ་ད་དེ་མ་དཔྱད་པའི་སྐབས་ལ་འདུག་ཟེར་ནས་བཞག་ཡོད་རེད་བསྟན་པ་རེད་ད། ཞེས་དང་། དེའི་དོན་རྣམ་འགྲེལ་ཟེར་ད་དེ་ད་དེ་ཀུན་བཏུས་ནང་ལ་གསུངས་བཞག་པའི་གི་དོན་དག་ད་རྣམ་འགྲེལ་གྱི་ནང་ལ་འགྲེལ་བཤད་རྒྱབ་ཀྱི་ཡོད་རེད། དེའི་དོན་རྣམ་འགྲེལ་འདིར་ཟེར། ད་དེའི་འགྲེལ་བཤད་དེ་འདི་ནས་མར་སླེབས་ཀྱི་རེད། དེའི་དོན་རྣམ་འགྲེལ་གྱི་ནང་ལ། རྣམ་འགྲེལ་གྱི་སྐབས་འདིར། བློ་དག་རྣམ་པར་དབྱེར་མེད་ཀྱང་ཞེས་པ་ནས་རང་རིག་ཅེས་ནི་རབ་ཏུ་བཤད་ཅེས་པའི་གི་བར་གསུངས་སོ་ཟེར། འོ་ད་རྣམ་འགྲེལ་གྱི་ནང་ལོགས་ལ་བློ་དག་རྣམ་པར་དབྱེར་མེད་ཀྱང་རང་རིག་ཅེས་ནི་རབ་ཏུ་བཤད་ཅེས་པའི་གི་བར་ལ་ཚིགས་བཅད་14་གསུངས་པ་རེད་ཟེར་ད། ཚིགས་བཅད་14། ཤོ་ལོ་ཀ་14་སླེབས་ཀྱི་རེད་ད། དེའི་བར་ལ་ཤོ་ལོ་ཀ་14། འོ་ད་ཚད་མ་ཀུན་བཏུས་ཀྱི་ཚིགས་བཅད་གཅིག་ལ་ཚད་མ་རྣམ་འགྲེལ་གྱི་འགྲེལ་བཤད་བརྒྱབ་ཡོང་དུས་ཚིགས་བཅད་14་བྱུང་བ་རེད་ད། འོ་དེ་འདྲ་དུས་ཙམ་པ་ལ་ཚད་མ་ཀུན་བཏུས་དེ་མཁྲེགས་པོ་ག་ཚོད་ཡོད་པ་དེ་ང་ཚོ་འདི་ལ་ལྟོས་ན་ཧ་གོ་ཐུབ་ཀྱི་རེད་ད། ཚད་མ་ཀུན་བཏུས་ཚིགས་བཅད་གཅིག་ལ་ཚད་མ་རྣམ་འགྲེལ་གྱི་འགྲེལ་བཤད་བརྒྱབ་དུས་ཨ་ནི་ཚིགས་བཅད་14་གི་ཐོག་ནས་འགྲེལ་བཤད་བརྒྱབ་དགོས་ཐུག་པ་རེད། རེད་བ། འོ་ད་སློབ་དཔོན་ཕྱོགས་གླང་གིས་ཚིགས་བཅད་གཅིག་མ་གཏོགས་གསུངས་ཡོད་མ་རེད། འདི་ལ་ཕྱོགས་གླང་གིས་འགྲེལ་བཤད་ཕྱོགས་ཀྱི་གྲགས་པའི་འགྲེལ་བཤད་བརྒྱབ་དུས་སྐབས་སུ་ཨ་ནི་ཤོ་ལོ་ཀ་14་ཐམ་པ་གསུང་དགོས་ཐུག་པ་རེད། ཞིབ་ཕྲ་ཞིག་གསུངས་ས་ཡིན་ཟེར་བ། འོ་དེ་འདྲ་བྱས་ནས་ད་ཚིགས་བཅད་14་གསུངས་པ་རེད། དེའི་བར་ལ་རང་རིག་ཅེས་ནི་ཅེས་པའི་བར་གསུངས་སོ། ད་འདི་ནས་མར་ད་འགྲེལ་བཤད་ཆ་ཚང་ཅིག་ཞུ་ན་ཚིག་ཆ་ཚང་ནི་མི་འདུག་བ། ད་དེ་སྟོན་ཐངས་འདྲ་བོ་ཅིག་རེད་ཤག་ད་བློ་དག་རྣམ་པར་དབྱེར་མེད་ཀྱང་ཟེར་ད་ཁ་ཙ་ཁ་ཉིན་གོང་དུ་ཞུས་པ་རེད། བློ་དག་ཟེར་བའི་གི་བློ་དཔེར་ན་ནི། བུམ་འཛིན་མངོན་སུམ་ལྟ་བུ་གཅིག་ཉིད་ལ། དཔྱད་པའི་ཚེ་ན། བློ་དག་རྣམ་པར་དབྱེར་མེད་ཀྱང་ཟེར་དུས་ཙམ་པ་ལ་གཟུང་འཛིན་རིག་གསུམ་ཐ་དད་པ་མེད་པ་རེད། ཡིན་ན་ཡང་ཐ་སྙད་དུ་མ་བརྟགས་མ་དཔྱད་པའི་གོང་ལ་གཟུང་འཛིན་རིག་གསུམ་ཐ་དད་པ་ཡོད་ཟེར་ནས་རྐྱང་སྒྲ་དེ་གིས་བསྟན་གྱི་ཡོད་རེད་བ། འོ་འདུག་སེ་རེད་ཟེར་ནས་ད་ཁ་ཙ་ཁ་ཐེངས་གཅིག་ཞུས་པ་རེད། འོ་ད་རང་རིག་ཅེས་ནི་རབ་ཏུ་བཤད། དེ་འདྲ་དཔྱད་པ་བཏང་ཡོང་དུས་སྐབས་སུ། ཨ་ནི་རང་གིས་རང་རིག་པ་རེད་ཟེར་ནས་ཐ་དད་པ་མེད་པ་རེད་ཟེར་ནས་དེ་འདྲ་བཤད་ཀྱི་ཡོད་རེད་ཟེར་རང་རིག་རབ་ཏུ་བཤད། འོ་ད་དེའི་བར་ལ་ཚིགས་བཅད་14་གསུངས། དེ་ནས་དེ་ལ། ད་དེ་ནས་མར་རེ་རེ་བྱས་ནས་ད་ཚིགས་བཅད་14་གིས་ག་རེ་ག་རེ་སྟོན་གྱི་ཡོད་པ། ད་དེ་ཡང་འགྲེལ་བཤད་བརྒྱབ་ཡོང་གི་རེད་ད། དང་པོ་སྡོམ་ཚིག་ཅིག་བརྒྱབ་པ་རེད་བ། ཚིགས་བཅད་14་གསུང་གི་ཡོད་རེད་ད། ད་ཚིགས་བཅད་14་ནང་ནས་གསུམ་གྱིས་ག་རེ་གསུང་གི་རེད། བཞི་གིས་ག་རེ་གསུང་གི་རེད། གཅིག་གིས་ག་རེ་གསུང་གི་རེད། གསུམ་གྱིས་ག་རེ་གསུང་གི་རེད་ཟེར་ནས་ཡང་རེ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 ་བྱས་ནས་གསུང་ཡོང་གི་རེད་མ། ད་དེ་ལ་ཟེར། ཚིགས་བཅད་14་ཡོད་པ་དེ་ལ་སྟེ་དེའི་ནང་ནས། ད་དང་པོ། བློ་དག་རྣམ་པར་དབྱེར་མེད་ཀྱང་ནས་འགོ་བཙུགས་ནས་བྱས་ནས་ད་ཚིགས་བཅད་གསུམ་ཡོད་ས་རེད་བ། འོ་ད་དེ་ལ་ཟེར་ཚིག་དེ་ཕར་ཏོག་ཙམ་གཏུབ་དགོས་རེད། ད་འདི་གཞུང་འབྲི་མཁན་འདི་ཚོ་གིས་ཆ་ཚང་སྦྱར་ནས་ད་ལས་དང་པོ་པོ་ད་དཀའ་ལས་བཟོ་རོགས་རེད་ཤག་དེ་ལ་ལ་འདི་ག་ཚིག་དེ་ཕར་བཅད། དེ་ལ་ཟེར་འདི་ད་བློ་དག་ཟེར་འདི་ལ་ཚིགས་བཅད་དང་མཉམ་དུ་ཡོད་མ་རེད། བློ་དག་རྣམ་པར་དབྱེར་མེད་ཀྱང་ཟེར་ནས་རྣམ་འགྲེལ་གྱི་ཚིག་རེད་ཁོ་རང་། དེ་ལ་ཟེར་ན་ད་འགྲེལ་བཤད་རེད། ད་ཚིགས་བཅད་14་ཡོད་པ་དེ་ལ་སྟེ་དེའི་ནང་ནས་ཟེར་གྱི་སྐད་ཆ་རེད། དེ་ལ་ལ་འདི་ག་སུ། ཚིགས་བཅད་14་ཡོད་པ་དེ་ལ་དེའི་ནང་ནས་དང་པོ། བློ་དག་རྣམ་པར་དབྱེར་མེད་ཀྱང་ཞེས་པ་ནས་འགོ་བཙུགས་ནས་ཚིགས་བཅད་གསུམ་གྱི་བར་ལ་ག་རེ་སྟོན་གྱི་རེད་ཟེར་ན། གཟུང་འཛིན་རིག་གསུམ་པོ་དེ་དོན་ལ་ཐ་དད་མེད་ཀྱང་བློ་འཁྲུལ་པ་ལ་ཐ་དད་དུ་སྣང་བར་བསྟན་སོང་། ད་འདི་རྣམ་འགྲེལ་ལ་ཕར་ལྟ་ཡ་རེད། རྣམ་འགྲེལ་གྱི་ནང་ལ་བློ་དག་རྣམ་པར་དབྱེར་མེད་ཀྱང་ཞེས་པ་ནས་འགོ་བཙུགས་ནས་ཤོ་ལོ་ཀ་གསུམ་ཡོད་རེད། དེ་ཤོ་ལོ་ཀ་གསུམ་གྱིས་ག་རེ་སྟོན་གྱི་རེད་ཟེར་ན། གཟུང་བ་འཛིན་པ་རིག་པ་གསུམ་རོ། གཟུང་བ་འཛིན་པ་རིག་པ་གསུམ་པོ་དེ་དོན་དམ་པ་ལ་དཔྱད་ན་ཐ་དད་དུ་མེད་པ་ཡིན་ན་ཡང་། བློ་འཁྲུལ་པའི་ངོ་ལ། བློ་འཁྲུལ་པ་ཟེར་ན་འདི་རེད་བ། ངེས་པ་བློ་ཡི་ཐ་སྙད། ངེས་པ་བློ་ཡི་ཐ་སྙད་རེད་བ། འོ་ད་ངེས་པ་བློ་ཡི་ཐ་སྙད་ཀྱི་ངོ་ལ་ཐ་དད་དུ་སྣང་བར་བསྟན། གཟུང་འཛིན་རིག་གསུམ་པོ་དེ་ཐ་དད་དུ་སྣང་ཡ་ཡོད་པ་ཅེས་སྟོན་གྱི་ཡོད་རེད། དེ་ཚིགས་བཅད་གསུམ་གྱིས། ད་ཚིགས་བཅད་གསུམ་འགྲོ་སོང་བ། ཚིགས་བཅད་14་ནང་ནས། དེ་ནས་གཟུང་བ་འཛིན་པ་རིག་པ་དག་ཟེར། ད་དེ་ནས་མར་འགོ་བཙུགས་ནས་ཡང་བསྐྱར་འདི་གི་རྗེས་ལ་ཤོ་ལོ་ཀ་གསུམ་རྫོགས་པའི་གི་རྗེས་ལ་ཡང་བསྐྱར་གཟུང་བ་འཛིན་པ་རིག་པ་དག་ཞེས་སོགས་ཚིགས་བཅད་གཅིག་དེ་ཤོ་ལོ་ཀ་གཅིག་སླེབས་ཀྱི་འདུག་དེ་ནས་དེ་ཚིགས་བཅད་གཅིག་གིས་ག་རེ་བསྟན་གྱི་རེད་ཟེར་ན། སྣང་བ་དེ་ལ་བརྟེན་ནས་ཚད་འབྲས་གཞལ་གསུམ་གྱི་རྣམ་གཞག་བྱས་པ་བསྟན། འོ་ད་སྣང་བ་དེ་ལ་བརྟེན་ནས་ལ་དེ་སྐབས་སུ་དེའི་སྣང་བ་དེ་ཡང་རང་དུས་སུ་སྣང་བའི་སྣང་བ་དེ་མ་རེད་ད། སྣང་བ་དེ་ལ་བརྟེན་ནས་ཟེར་བའི་གི་སྣང་བ་དེ་ད་ལྟ་བཅད་ཤེས་དེ་ལ་གོ་དགོས་རེད་བ་ད། བཅད་ཤེས་ལ་གཟུང་འཛིན་རིག་གསུམ་སྣང་བ་ཐ་དད་པ་ལ་བརྟེན་ནས་ཟེར་དགོས་རེད། སྣང་བ་ལ་བརྟེན་ནས་ཟེར་ཙམ་པ་ལ། ངེས་པ་བློ་ཡི་ཐ་སྙད་ཀྱི་ངོ་ལ་གཟུང་འཛིན་རིག་གསུམ་ཐ་དད་དུ་སྣང་བ་དེ་ལ་བརྟེན་ནས། གཟུང་འཛིན་རིག་གསུམ་པོ་དེ་ལ་ཚད་འབྲས་གཞལ་གསུམ་གྱི་རྣམ་གཞག་ཡོད་པ་བསྟན་གྱི་ཡོད་རེད་ཟེར། འོ་ཚིགས་བཅད་གཅིག་གིས་བསྟན་གྱི་རེད་ཟེར་འདི། སྣང་བ་དེ་ལ་བརྟེན་ནས་ཚད་འབྲས་གཞལ་གསུམ་གྱི་རྣམ་གཞག་བྱེད་པ་བསྟན་ཟེར་བ། དེ་སྣང་བ་ཟེར་དེ་བཅད་ཤེས་དེ་ལ་གོ་དགོས་རེད། བཅད་ཤེས་ཀྱིས་གཟུང་འཛིན་རིག་གསུམ་ཐ་དད་དུ་སྣང་བ་དེ་ལ་བརྟེན་ནས། གཟུང་འཛིན་རིག་གསུམ་ལ་ཚད་འབྲས་གཞལ་གསུམ་གྱི་རྣམ་གཞག་བྱེད་ཡ་ཅིག་ཡོད་པ་ཅིག་སྟོན་གྱི་ཡོད་རེད་ཟེར་ནས། འོ་འདུག་སེ་གོ་བ་བླང་ཡ་རེད། ཚིགས་བཅད་གཅིག་ད་ག་ཚོད་ཆགས་སོང་། ཚིགས་བཅད་བཞི། ཡ་སྒང་ལ་གསུམ། ཚིགས་བཅད་གསུམ། གཟུང་འཛིན་རིག་གསུམ། ཚིགས་བཅད་གཅིག་ད་བཞི་བཞི་ནས་ཆགས་འདུག་ཨ། ད་ལྟ་བར་དུ་ད་ཚིགས་བཅད་བཞི་འགྲོ་སོང་ཨ། རྣམ་གཞག་བྱེད་པ་བསྟན་ནོ་ཟེར། དེ་ནས་ཡང་བསྐྱར་ད་འགོ་ནས་བཙུགས། ཡང་བསྐྱར་འགོ་བཙུགས་དགོས་རེད། དེ་ནས་མ། དེ་ལྟར་མ་ཡིན་ན་ཞེས་སོགས་ཚིགས་བཅད་གསུམ་ཟེར། དེའི་རྗེས་ལ་ཡང་བསྐྱར་ཚིགས་བཅད་གསུམ་སླེབས་ཀྱི་རེད། ཚིགས་བཅད་གསུམ། ད་ཚིགས་བཅད་གསུམ་དེ་ག་རེ་སྟོན་གྱི་རེད་ཟེར་ན། གཟུང་འཛིན་རིག་གསུམ་ནང་ནས་གཟུང་རྣམ་བདེན་མེད་དུ་སྒྲུབ་པའི་རིགས་པ་བསྟན། ད་དེའི་སྐབས་ལ་སེམས་ཙམ་རྣམ་རྫུན་པ་གི་ད་ལྟ་བ་དེ་གཏན་ལ་ཕབ་ཀྱི་ཡོད་ས་རེད། ཨ་ནི་གཟུང་འཛིན་རིག་གསུམ་གྱི་ནང་ནས་གཟུང་རྣམ་བདེན་མེད་དུ་སྒྲུབ་པའི་རིགས་པ་བསྟན། ད་ང་ཚོ་གཟུང་བ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཞེས་པའི་གི་སེམས་ཙམ་རྣམ་བདེན་རྫུན་གཉིས་ཀ་གི་ཐུན་མོང་དུ་ཁས་བླངས་པའི་གཟུང་རྣམ་ཅིག་ཡོད་ཨ། ད་གཟུང་རྣམ་འདི་མདོ་སྡེ་པའི་གི་ཤེས་ག་རེ་ཟེར། རྣམ་བདེན་པའི་གི་བྱས་ན་ཤེས་པ་བདེན་གྲུབ་རེད། རྣམ་རྫུན་པའི་གི་བཤད་ན་གཟུང་རྣམ་བདེན་མེད་རེད། སྒྲོ་བཏགས་རེད། དངོས་མེད་རེད་ཟེར་བཤད་པ་རེད་བ། བྱས་ཙང་ད་འདི་སྟོན་གྱི་ཡོད་རེད། ད་འདི་སྐབས་སུ་སེམས་ཙམ་རྣམ་རྫུན་པའི་གི་ཐུན་མོང་མ་ཡིན་པའི་གི་ལུགས་འདྲ་བོ་ཅིག་སྒྲུབ་ཡོང་གི་ཡོད་ས་རེད་བ། དེ་ནས་མ། ཨ་ནི་དེ་ལྟར་མ་ཡིན་ན་ཞེས་སོགས་ཚིགས་བཅད་གསུམ་གྱིས། ཨ་ནི་གཟུང་འཛིན་རིག་གསུམ་གྱི་ནང་གཟུང་བ་འཛིན་པ་རིག་པ་གསུམ་གྱི་ནང་ནས་གཟུང་རྣམ་བདེན་མེད་དུ་སྒྲུབ་པའི་རིགས་པ་བསྟན། གཟུང་རྣམ་དེ་ཤེས་པ་མ་ཡིན་པ། ད་དེའི་སྐབས་སུ་ལ་རྣམ་བདེན་པའི་གི་ལུགས་བཀག་ནས། དེ་ནི་སེམས་ཙམ་རྣམ་རྫུན་པའི་གི་ལུགས་ཀྱིས་ཨ་ནི་གཟུང་རྣམ་བདེན་མེད་སྒྲོ་བཏགས་དེ་སྒྲུབ་ཡོང་གི་ཡོད་ས་རེད་བ། བདེན་མེད་དུ་སྒྲུབ་པའི་རིགས་པ་བསྟན། ད་ག་ཚོད་འགྲོ་སོང་། ད་སྡོམ་ལ་ཚིགས་བཅད་བདུན་འགྲོ་སོང་ཨ། འོ་བདེན་མེད་དུ་སྒྲུབ་པའི་རིགས་པ་བསྟན། རྒྱུ་མཚན་དེས་ན། རྒྱུ་མཚན་དེ་འདྲ་ཡིན་པ་ཡིན་ཙང་སྔར་ཚད་འབྲས་གཉིས་པའི་སྐབས་སུ། ཚད་འབྲས་གཉིས་པའི་སྐབས་སུ་གཟུང་རྣམ་གཞལ་བྱར་བཞག་པ་ཡང་བདེན་རྫུན་མ་ཕྱེ་བ་ཡིན་ཞིང་། རང་རིག་འབྲས་བུར་བཞག་པ་ཡང་དངོས་བཏགས་མ་ཕྱེ་བ་ཡིན་པས་རྣམ་བདེན་རྫུན་གཉིས་ཀའི་དབང་དུ་བྱས་པ་ཡིན་ལ། ཟེར་ད་འདི་ཚིག་དེ་ཚོ་གལ་ཆེན་པོ་རེད། དེ་རེད་ཙམ་མ་ལ། གོང་དུ་ཚད་འབྲས་གཉིས་པ་བཤད་པའི་སྐབས་སུ། གཟུང་རྣམ་གཞལ་བྱ། འཛིན་རྣམ་ཚད་མ། རང་རིག་འབྲས་བུ་ཟེར་ནས་བཞག་པ་དེ། ཨ་ནི། གཟུང་རྣམ་གཞལ་བྱ་བཞག་པ་རེད། དེའི་སྐབས་སུ་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་ཚད་འབྲས་གཞལ་གསུམ་བཞག་པའི་སྐབས་སུ། ཨ་ནི་གཟུང་རྣམ་གཞལ་བྱ་བཞག་པ་རེད། རེད་བ། ཨ་ནི་གཞལ་བྱ་དེ་ག་རེ་རེད་ལབ་དུས་གཟུང་རྣམ་དེ་བཞག་པ་རེད། དེ་འདྲའི་བཞག་པ་དེ་ཡང་བདེན་རྫུན་མ་ཕྱེ་བ་ལབ་དུས་སྐབས་སུ། དངོས་གནས་དང་རྫུན་པ་མ་ཕྱེ་བ་བྱས་ནས། སྐྱ་རིས་ཙམ་གྱིས་བཞག་པ་རེད་ཁོ། དཔྱད་པ་མ་བཏང་ནས་བཞག་པ་རེད། གཟུང་རྣམ་འདི་ལ་སྒྲོ་བཏགས་དང་བདེན་གྲུབ་ཀྱི་ལ་དཔྱད་པ་གང་ཡང་མ་བཏང་ནས་གཟུང་རྣམ་གཞལ་བྱ་ཟེར་ནས། ད་ཁོ་རྣམ་བདེན་པ་རྣམ་རྫུན་པ་ཁོ་རང་གིས་དཔྱད་པ་མ་བཏང་ནས་གཟུང་རྣམ་ཟེར་ནས་དེ་ཙམ་གྱིས་བཞག་བཞག་པ་རེད་ཟེར། བདེན་རྫུན་མ་ཕྱེ་བ་ཙམ་ཡིན་ཞིང་། དེའི་སྐབས་ལ་འབྲས་བུ་དེ་ག་རེ་བཞག་པ་རེད། རང་རིག་བཞག་པ་རེད། དེའི་སྐབས་སུ་རོ། གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་ནས་རང་རིག་འབྲས་བུ་བཞག་པ་རེད། རང་རིག་འབྲས་བུ་བཞག་པ་ཡང་དངོས་བཏགས་མ་ཕྱེ་བ། འོ་ད་འདི་ལ་ཡང་རང་རིག་བཏགས་པ་བ་དང་རང་རིག་མཚན་ཉིད་པ་ཟེར་གྱི་དངོས་བཏགས་མ་ཕྱེ་ནས་རང་རིག་འབྲས་བུ་ཟེར་ཐུན་མོང་དུ་བཞག་པ་ཙམ་གྱིས་ཡིན། མ་ཕྱེ་བ་ཡིན་པས། རྣམ་བདེན་རྫུན་གཉིས་ཀའི་དབང་དུ་བྱས་པ་ཡིན་ལ། རྒྱུ་མཚན་དེའི་ཕྱིར་ན། ཚད་འབྲས་གཉིས་པའི་སྐབས་ཀྱི་ཚད་འབྲས་གཞལ་གསུམ་དེ་རྣམ་བདེན་པ་དང་རྣམ་རྫུན་པ་གཉིས་ཀ་གི་དབང་དུ་བྱས་ནས་གཟུང་རྣམ་གཞལ་བྱ། འཛིན་རྣམ་ཚད་མ། རང་རིག་འབྲས་བུ་ཟེར་ནས་འདུག་ཟེར་ནས་བཞག་པ་རེད། ཚད་འབྲས་གཉིས་པའི་སྐབས་ཀྱི་གཟུང་རྣམ་ཚད་འབྲས་གཞལ་གསུམ་དེ་སེམས་ཙམ་པ་རྣམ་བདེན་པ་རྣམ་རྫུན་པ་གཉིས་ཀའི་དབང་དུ་བྱས་ནས་བཞག་པ་རེད། འོ་ཡིན་ལ། འདིར་ནི་ད་ཚད་འབྲས་བཞི་པའི་སྐབས་འདིར་ནི། འདིར་ནི་ཟེར་བའི་ཚད་འབྲས་བཞི་པའི་སྐབས་འདིར་ནི་ཟེར་ད། སྐབས་འདིར་ནི་གཟུང་རྣམ་སྒྲོ་བཏགས་སུ་གྲུབ་པས། འོ་ད་རྣམ་རིག་སྨྲ་བའི་ཚད་འབྲས་ལ་ལྡོག་པ་བཅད་ནས་རང་རིག་མཚན་ཉིད་པ་སྒྲུབ་པའི་སྐབས་སུ། དེ་ནི་གོང་གི་ཚད་འབྲས་གཉིས་པའི་སྐབས་ཀྱི་གཟུང་རྣམ་ཅིག་ཡོད་རེད་བ། གཟུང་རྣམ་གཞལ་བྱ་ཅིག་ཡོད་རེད་བ། ཚད་འབྲས་གཉིས་པའི་སྐབས་ཀྱི་གཟུང་རྣམ་གཞལ་བྱ་དེ་ག་རེ་སྒྲུབ་ཀྱི་རེད་ཟེར་ན། སྒྲོ་བཏགས་སུ་སྒྲུབ་འགྲོ་གི་རེད་ཟེར། དེ་སེམས་ཙམ་རྣམ་རྫུན་པ་དེ་རེད་བ། འོ་འདིར་ནི་ཚད་འབྲས་བཞི་པའི་སྐབས་འདིར་ནི་གཟུང་རྣམ་སྒྲོ་བཏགས་སུ་གྲུབ་པས། དེ་ལ་ལྟོས་པའི་རང་རིག་བཏགས་པ་བ་ཡིན་པས་རྣམ་རྫུན་པའི་གི་ལུགས་གྲུབ་ཟེར། འོ་ད། ཚད་འབྲས་གཉིས་པའི་སྐབས་ཀྱི་གཟུང་རྣམ་དེ་དཔྱད་པ་བཏང་ཡོང་དུས། ཨ་ནི་ཤེས་པ་བདེན་གྲུབ་མ་ཡིན་པ། སྒྲོ་བཏགས་ཡིན་པ་སྒྲུབ་ཡོང་གི་རེད། སྒྲོ་བཏགས་སུ་གྲུབ་པས། དེ་ལ་ལྟོས་པའི་རང་རིག་ཟེར། ཨ་ནི་གཟུང་རྣམ་དེ་ལ་ལྟོས་པའི་གི་རང་རིག་ཡང་བཏགས་པ་བ་ཡིན་པ་སྒྲུབ་ཀྱི་རེད་མ་གཏོགས། ཨ་ནི་རང་རིག་མཚན་ཉིད་པ་སྒྲུབ་ཀྱི་མ་རེད། དེའི་རྒྱུ་མཚན་དེ་ག་རེ་ཟེར། རྣམ་རྫུན་པའི་གི་ལུགས་ཡིན་ཟེར། དེ་འདྲའི་གི་ཁས་བླངས་པ་དེ་རྣམ་རྫུན་པའི་གི་ལུགས་ཡིན་ཟེར། དེ་འདྲ་ཙམ་པ་ལ་རྣམ་རྫུན་པ་གིས་གཟུང་རྣམ་སྒྲོ་བཏགས། འཛིན་རྣམ་ཚད་མ། རང་རིག་བཏགས་པ་བ་ཐ་སྙད་འབྲས་བུ་ཟེར་ནས་དེ་འདྲའི་ཅིག་སྐད་ཆ་འདུག་ཡ་འདུག་ཨ་ཁོ་ལ། ཡིན་ན་འདིས་ད་དུང་ཁོ་རང་གི་ཕུགས་ཀྱི་སེམས་ཙམ་པའི་གི་ཕུགས་ཀྱི་འདོད་པ་དེ་ད་དུང་སླེབས་ཡོད་ས་མ་རེད། སེམས་ཙམ་པ་ཕུགས་ཀྱི་འདོད་པ་གི་གཟུང་རྣམ་ཨ་ནི་རང་རིག་མཚན་ཉིད་པ། རང་རིག་མཚན་ཉིད་པ་དེ་བཞག་དགོས་རེད་བ། སེམས་ཙམ་པ་རྣམ་རྫུན་པའི་གི་ཕུགས་ཀྱི་འདོད་པ་དེ་རང་རིག་མཚན་ཉིད་པ་གི་སྟེང་དུ་ཚད་འབྲས་གཞལ་གསུམ་བཞག་དགོས་རེད་བ། འབྲས་བུ་དེ་རང་རིག་མཚན་ཉིད་པ་བཞག་དགོས་རེད་བ། ད་ལྟ་དེ་རང་རིག་བཏགས་པ་བ་བཞག་པ་རེད་བ། ཁོ། གཟུང་རྣམ་སྒྲོ་བཏགས་སུ་གྲུབ་པས་དེ་ལ་ལྟོས་པའི་རང་རིག་བཏགས་པ་ཡིན་པས་རྣམ་རྫུན་པའི་ལུགས་གྲུབ་པའོ། ད་ཡང་ཕུགས་ཀྱི་འདོད་པ་དེ་མ་རེད། དེ་གསུམ་དོན་ལ་ཐ་དད་མེད་ཀྱང་། དེ་གསུམ་ལ་དེ་ག་སོ་གཟུང་འཛིན་རིག་གསུམ་དོན་ལ་ཐ་དད་མེད་པ་ཡིན་ན་ཡང་། འཁྲུལ་ངོར་ཟེར་ཏེ་བཅད་ཤེས་ཀྱི་ངོ་ལ་རེད། མ་རིག་བག་ཆགས་ཀྱིས་བསླད་པའི་གི་རྣམ་རྟོག་གི་ངོ་ལ་ཟེར་ན་ཡང་འདྲ། འོ་ད་དེ་བཅད་ཤེས་ཀྱི་ངོར་ཐ་དད་དུ་སྣང་བ་ལ། ཨ་ནི་རྩོད་པ་སྤོང་བ་ནི། འོ་འཁྲུལ་ངོར་ཐ་དད་དུ་སྣང་བ་ལ་དེ་རྩོད་པ་སྤོང་བ་རེད། ཨ་ནི་རྩོད་པ་སྤོང་དུས་སྐབས་སུ་ག་རེ་བྱུང་བ་རེད་ཟེར་ན། ཆོས་མཐུན་པ་ཉིད་མཐོང་བ་ལས་ཞེས་སོགས་ཚིགས་བཅད་གསུམ་གསུངས་པ་རེད། དེའི་འོག་ལ་ཚིགས་བཅད་གསུམ་གསུངས་པ་རེད། ཆོས་མཐུན་པ་ཉིད་མཐོང་བ་ལས་ཞེས་པ་འགོ་བཙུགས་ནས་དེ་ཤོ་ལོ་ཀ་གསུམ་སླེབས་པ་རེད། འདི་རྩོད་སྤོང་རེད། རོ། དེ་གསུམ་དོན་ལ་ཐ་དད་དུ་མེད་ན་ཡང་། འཁྲུལ་པའི་ངོ་ལ་ཐ་དད་དུ་སྣང་གི་ཡོད་རེད་ད་ཟེར་ནས་ནི་རྩོད་པ་འདི་ལ་ཡང་ཆོས་མཐུན་པ་ཉིད་མཐོང་བ་ལས་ཟེར་གྱི་ཚིགས་བཅད་གསུམ་སླེབས་པ་རེད། ད་ཚིགས་བཅད་ག་ཚོད་འགྲོ་སོང་། བདུན་གྱི་སྒང་ལ་10། ད་10་ཐམ་པ་འགྲོ་སོང་ཨ། རྩོད་པ་ཆོས་མཐུན་པ་མཐོང་བ་ལས་ཞེས་ཚིགས་བཅད་གསུམ་མོ། ད་དེ་ཚོ་ད་དེ་འདྲ་འདྲ་བོ་ཅིག་རེད་འདུག་ཨ། འོ་ན་རྣམ་རྫུན་པའི་ལུགས་ཀྱིས་ད། ད་དེ་འདྲ་ཡིན་པ་ཡིན་ན་ད་རྣམ་རྫུན་པའི་ལུགས་ཀྱིས་ད་ཧ་གོ་སོང་ཟེར་ཡ། ད་ཁྱོད་ཀྱིས་གོང་དུ་བཤད་པ་དེ་ཆ་ཚང་ངས་ཧ་གོ་སོང་། བྱས་པ་ཡིན་ན་ད་རྣམ་རྫུན་པའི་ལུགས་ཀྱི་ཚད་འབྲས་དེ་ག་རེ་རེད་ཟེར་ད། ད་རྣམ་རྫུན་པའི་ལུགས་ཀྱི་རང་རིག་མཚན་ཉིད་པ་འབྲས་བུར་བྱེད་པའི་ཚད་འབྲས་ཀྱི་རྣམ་གཞག་ཇི་ལྟ་བུ་ཞེ་ན་ཟེར་ད། འོ་ན། ད་རྣམ་རིག་པའི་ལུགས་ལ། ག་རེ་ཟེར་རྣམ་རྫུན་པའི་གི་ལུགས་ལ་རང་རིག་དེ་མཚན་ཉིད་པ་འབྲས་བུར་བཞག་ནས་ད་ཚད་འབྲས་བཤད་གསུམ་དེ་ག་འདྲ་ཞིག་བཞག་གི་ཡིན་པ་ཟེར་ན་ཟེར་ད། རྣམ་རྫུན་པའི་ལུགས་ཀྱི་རང་རིག་མཚན་ཉིད་པ་འབྲས་བུར་བྱེད་པའི། རང་རིག་མཚན་ཉིད་པ་དེ་འབྲས་བུར་བཞག་པའི་གི་ཚད་འབྲས་ཀྱི་རྣམ་གཞག་དེ་ག་འདྲ་ཞིག་བཞག་གི་ཡིན་པ་ལབ་ན། དེ་ལ་བློ་ནི་ཡོངས་གཅོད་པ་ཞེས་སོགས་ཚིགས་བཅད་བཞི་ཡོད་རེད་ཟེར་ད། ད་དེ་འདྲ་ཙམ་པ་ལ་ད་ང་ཚོ་སེམས་ཙམ་རྣམ་རྫུན་པའི་ལུགས་ཀྱི་ཨ་ནི་ཚད་འབྲས་བཤད་གསུམ་བཞག་སྟངས། རེད་བ། རང་རིག་མཚན་ཉིད་པ་འབྲས་བུར་བཞག་ནས་ཚད་འབྲས་བཤད་གསུམ་བཞག་སྟངས་ཧ་གོ་དགོས་ཀྱི་ཡོད་ན། དེ་ནི་དེ་ལ་བློ་ནི་ཡོངས་གཅོད་པ་ཞེས་ནས་ཚིགས་བཅད་བཞི། དེ་ཤོ་ལོ་ཀ་བཞི་བཏགས་དགོས་ཀྱི་ཡོད་ས་རེད། དེ་ཤོ་ལོ་ཀ་བཞིའི་ནང་སླེབས་ཀྱི་ཡོད་ས་རེད། ད་བསྡོམས་པས་ག་ཚོད་ཆགས་སོང་། 14། ད་14་ཏག་ཏག་ཆགས་སོང་ཨ། དེ་ལ་བློ་ནི་ཡོངས་གཅོད་པ་ཞེས་སོགས་ཚིགས་བཅད་བཞི། ད་དེའི་སྐབས་སུ་དེ་ལ་བློ་ནི་ཡོངས་གཅོད་པ་ཟེར་བའི་སྐབས་སུ་ད་སེམས་ཙམ་རྣམ་རྫུན་པའི་ལུགས་ཀྱི་ཚད་འབྲས་བཤད་གསུམ་ད་ལྟ་མཉམ་དུ་བསྡུ་ན་དེ་འདྲ་ཅིག་རེད་བ། དེ་ལ་བློ་ནི་དེ་ལ་ལ་དེ་རྣམ་རྫུན་པ་དེ་ལ། བློ་ནི་ལ་དེའི་སྐབས་སུ་གཞལ་བྱ་བློ་ཁོ་རང་རེད་བ། བློ་ཁོ་རང་གཞལ་བྱ། ཨ་ནི་བློ་ཉམས་སུ་མྱོང་བ། རང་རིག་དེ། བློ་ཉམས་སུ་མྱོང་བ་དེ་ཡོངས་སུ་གཅོད་པ་ལ་དེའི་སྐབས་སུ་དེ་བསྟན་གྱི་ཡོད་རེད་ད། བློ་ནི་ཡོངས་གཅོད་པ་ཡོངས་གཅོད་པ་ཟེར་དེ་གི་ཚད་མ་བསྟན་གྱི་ཡོད་རེད། བློ་ནི་ཡོངས་གཅོད་པ་དེ་ཉམས་སུ་མྱོང་བའི་འཛིན་རྣམ་ཚད་མ་ཟེར་ནས། བློ་གཞལ་བྱ། བློ་ནི་ཟེར་བའི་སྐབས་ཀྱི་གཞལ་བྱ། བློ་ནི་གཞལ་བྱ། ཡོངས་གཅོད་པ་སྟེ། འདི་ཉམས་སུ་མྱོང་བའི་འཛིན་རྣམ་ཚད་མ། འཛིན་རྣམ་འདི་ཧ་གོ་མཁན་རང་རིག་འབྲས་བུ། འོ་ཟེར་ནས་འོ་འདུག་ཟེར་ནས་ད། སེམས་ཙམ་རྣམ་རྫུན་པའི་གི་ལུགས་ལ། ནི་རང་རིག་མཚན་ཉིད་པ། འབྲས་བུར་བྱས་ནས་ཚད་འབྲས་བཞག་གསུམ་བཞག་དགོས་ན་འདུག་ཟེར་ནས་བཞག་དགོས་རེད་ད། ཡོངས་གཅོད་པ་ཞེས་སོགས་ཚིགས་བཅད་བཞི་སྟེ། དེ་ནི། འོ་དེ་ལྟ་བུ་དེ་ནི་གཞུང་གི་སྐབས་རྣམ་རྫུན་པ་ཡིན་ཀྱང་། དེ་ལྟ་བུ་གསུངས་པ་དེ་ད་ལྟ་ཚིགས་བཅད་བཞི་ཡོད་རོ། ཚིགས་བཅད་བཞི་གསུངས་པ་དེ་ནི་གཞུང་གི་སྐབས་ལ་རྣམ་པ་གཞུང་གི་སྟོན་སྟངས་གསུང་སྟངས་ལྟར་བྱས་པ་ཡིན་ན་རྣམ་རྫུན་པ་ལ་སྦྱར་དགོས་ཡ་འདྲ་བོ་ཅིག་ཡོད་རེད། རེད་བ། གཞུང་གི་གོ་རིམ་བྱས་གཞུང་གི་སྟོན་སྟངས་བྱས་དྲི་མ་བྱས་པ་ཡིན་ན་རྣམ་རྫུན་པ་ལ་སྦྱར་དགོས་རེད། རྣམ་རྫུན་པའི་གི་ལུགས་ཡིན་ཀྱང་། ཡིན་པ་ཡིན་ན་ཡང་རང་རིག་ཁས་ལེན་པའི་རང་རིག་གི་ཚད་འབྲས་ཐམས་ཅད་ལ་སྦྱར་ན་ཡང་འགྲིག་རེད་ཟེར། འདི་གི་གཞུང་འདི་རེད་བ། འདི་གི་གཞུང་འདི་ཕར་ཚད་མ་རྣམ་འགྲེལ་གྱི་གཞུང་གོ་རིམ་སྟོན་སྟངས་ལྟར་དུ་བྱས་པ་ཡིན་ན་རྣམ་རྫུན་པའི་གི་ལུགས་ལ་བབ་པ་རེད་ཟེར། འདི་གཞུང་འདི་རྣམ་རྫུན་པ་ལ་སྦྱར་དགོས་རེད་ཟེར། ཡིན་པ་ཡིན་ན་ཡང་དེའི་སྐབས་ཀྱི་གཞུང་འདི་རང་རིག་མཚན་ཉིད་པ་ཚད་འབྲས་ཁས་བླངས་མཁན་གྱི་ཐམས་ཅད་ལ་སྦྱར་ན་འགྲིག་རེད་ཟེར་ཏེ། རང་རིག་ཁས་ལེན་པའི་རང་རིག་གི་ཚད་འབྲས་ཐམས་ཅད་ལ་སྦྱར་བར་བྱ་བ་ཡིན། རང་རིག་ཚད་འབྲས་ཁས་བླངས་པའི། རང་རིག་ཁས་ལེན་པའི་གི་རང་རིག་གི་ཚད་འབྲས་ཐམས་ཅད་ལ་སྦྱར་བར་བྱ། གཞུང་འདི་སྦྱར་དགོས་རེད། ད་གཞུང་འདི་དེ་འདྲ་སྦྱར་ན་འགྲིག་གི་རེད། དེ་འདྲ་ཡིན་པ་འདི་ཡང་སྦྱར་ན་འགྲིག་གི་ཡོད་པ་འདི་ཡང་སུས་གསུངས་པ་རེད་ཟེར་ན། ཨ་ནི་རིགས་གཏེར་ས་ག་རེ་ཟེར་རྩ་བ་རིགས་གཏེར་ནང་ལོགས་ལ་ས་སྐྱ་པཎྜི་ཏ་གིས་གསུངས་པ་རེད། ག་འདྲ་གསུངས་པ་རེད་ཟེར་ན། དེ་ལ་རང་རིག་ཚད་འབྲས་ནི། རྣམ་གཞག་གྲུབ་མཐའ་ཕལ་ཆེར་མཐུན་ཟེར་ནས་དེ་འདྲ་ཞིག་གསུངས་འདུག་དེ་འདྲ་ཚང་མ་ལ། རང་རིག་གི་ཚད་འབྲས་ཁས་བླངས་མཁན་གྱི། རང་རིག་གི་ཚད་འབྲས་ཁས་བླངས། རང་རིག་ཚད་འབྲས་རྣམ་གཞག་ཁས་བླངས་མཁན་གྱི་གྲུབ་མཐའ་ཕལ་ཆེ་བ་མཐུན་པོ་རེད། དེའི་རྒྱུ་མཚན་ལ་བརྟེན་ནས་སྐབས་དེ་དོན་གྱི་དེ་ལ་བློ་ནི་ཡོངས་གཅོད་པ་ཟེར་བའི་སྐབས་ནས་བསྟན་པའི་གི་ཚིགས་བཅད་བཞི་པོ་འདི་ཨ་ནི་རང་རིག་ཚད་འབྲས་ཁས་ལེན་མཁན་ཐམས་ཅད་ལ་སྦྱར་ནས་རང་རིག་ཚད་འབྲས་ངོས་བཟུང་ན་འགྲིག་གི་རེད། གཞུང་གི་བཀའ་བབས་ལ་བསྟུན་ན་རྣམ་རྫུན་པ་ལ་སྦྱར་བ་རེད་དེ། ཡིན་ན་ཡང་རང་རིག་ཚད་འབྲས་ཁས་ལེན་མཁན་ཐམས་ཅད་ལ་སྦྱར་ན་འགྲིག་གི་རེད། ག་རེ་བྱས་ནས་ལབ་དུས་སྐབས་སུ་རང་རིག་ཚད་འབྲས་ཀྱི་རྣམ་གཞག་ཁས་ལེན་མཁན་ཕལ་མོ་ཆེ་མཐུན་པོ་ཡོད་རེད། ཁོ་རང་ཚོ་གཅིག་པ་ཡོད་རེད། དེའི་རྒྱུ་མཚན་ལ་བརྟེན་ནས་དེ་གཞུང་གི་བཀའ་བབས་དེ་རང་རིག་ཚད་འབྲས་ཁས་ལེན་མཁན་ཐམས་ཅད་ལ་སྦྱར་ན་ཡང་འགྲིག་གི་རེད། ཕལ་ཆེར་མཐུན་ཞེས་པའི་སྐབས་སུ་འདིའི་གཞུང་ཤེས་བྱེད་དུ་འདྲེན་པར་མཛད་པའི་ཕྱིར་སོ། དེའི་སྐབས་སུ་ཨ་ནི་ཚད་མ་རིགས་གཏེར་གྱི་ནང་ལོགས་ལ་ས་སྐྱ་པཎྜི་ཏ་གིས་ཤེས་བྱེད་དུ་འདྲེན་པར་གཞུང་འདི་ འདིའི་གཞུང་ལ་འདི་ག་སོ་ད་དེ་ལ་བློ་ནི་ཡོངས་གཅོད་པ་ཟེར་བའི་གི་གཞུང་འདི། ཨ་ནི་འདིའི་གཞུང་ལ་ན་དེ་ལ་བློ་ནི་ཡོངས་གཅོད་པ་ཟེར་བའི་གི་འདིའི་གཞུང་ཤེས་བྱེད་དུ་འདྲེན་པར་མཛད་ལ་འདི་ག་སོ། ཨ་ནི་རྒྱུ་མཚན་དུ་བཀོད་འདུག་ཟེར་ད། རྒྱུ་མཚན་དུ་བཀོད་ནས་ཨ་ནི་ས་སྐྱ་པཎྜི་ཏ་གིས་འདི་ལ་རང་རིག་ཚད་འབྲས་ནི་རྣམ་ཤེས་གྲུབ་མཐའ་ཕལ་ཆེར་མཐུན། དེ་གི་གཞུང་ཤེས་བྱེད་དུ་ལ་འདི་ལ་བློ་ནི་ཡོངས་གཅོད་པ་ལ་སོགས་པའི་གི་གཞུང་དེ་ཤེས་བྱེད་དུ་བཀོད་འདུག་ཨ་ཟེར། རྒྱུ་མཚན་དུ་བཀོད་འདུག་ཨ་ཟེར། དེའི་རྒྱུ་མཚན་ལ་བརྟེན་ནས་ཨ་ནི་འདི་ལ་བློ་ནི་ཡོངས་གཅོད་པ་ཞེས་པའི་གི་ཚིགས་བཅད་བཞི་པོ་དེ་བཀའ་བབས་རྣམ་རྫུན་པ་ལ་སྦྱར་དགོས་ན་ཡང་ཨ་ནི་རང་རིག་ཚད་འབྲས་ཁས་བླངས་མཁན་ཐམས་ཅད་ལ་སྦྱར་ན་ཡང་འགྲིག་གི་རེད། འོ་འདི་གསུང་གི་རེད། ཞེས་སྐབས་སུ་དོན་འདྲེན་པར་མཛད་པའི་ཕྱིར་རོ། ད་དེ་ཙམ་གྱིས། འདི་རྫོགས་པ་རེད། རྣམ་རིག་སྨྲ་བའི་ཚད་འབྲས་ལ་ལྡོག་པ་བཅད་ནས་རང་རིག་མཚན་ཉིད་པའི་གི་ཚད་འབྲས་ངོས་བཟུང་བ་ཟེར་དེ་རྫོགས་པ་རེད་ད། ད་རྣམ་རིག་སྨྲ་བའི་ཚད་འབྲས་ལ་ལྡོག་པ་བཅད་ནས་ཟེར་བའི་སྐབས་སུ་རྣམ་རིག་སྨྲ་བའི་གི་ཚད་འབྲས་དེ་ག་རེ་རེད། རྣམ་བདེན་རྫུན་གཉིས་ཀ་ཐུན་མོང་དུ་ཁས་བླངས་པའི་ཨ་ནི་ཚད་འབྲས་བཞག་གསུམ། གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཟེར་དེ་རེད། དེ་ལ་ལྡོག་པ་བཅད་ནས་ཨ་ནི་རང་རིག་མཚན་ཉིད་པའི་ཚད་འབྲས་དེ་ངོས་བཟུང་བ་རེད། ད་འདི་ལ་ལྡོག་པ་བཅད་ལ་དེ་སྐབས་སུ་འདི་རེད་བ། ད་གཟུང་རྣམ་གཞལ་བྱ་འཛིན་རྣམ་ཚད་མ་རང་རིག་འབྲས་བུ་ཞེས་པའི་སྐབས་ཀྱི་རང་རིག་ཡིན་ན་རང་རིག་མཚན་ཉིད་པ་ཡིན་པས་ཁྱབ་པ་ཡོད་དམ་སྙམ་པའི་གི་ལྡོག་པ་བཅད་རེད་བ། ད་དེའི་སྐབས་ནས་བསྟན་པའི་གི་རང་རིག་ཡིན་ན་རང་རིག་མཚན་ཉིད་པ་ཡིན་པའི་གི་ཁྱབ་པ་ཡོད་དམ་སྙམ་པའི་གི་ལྡོག་པ་བཅད་རེད་བ། དེའི་ལྡོག་པ་དེ་ཕར་བཀག་ནས་ཟེར་ན་ཡང་འདྲ་བཅད་ནས་ད་དེ་ལྡོག་པ་གི་ལན་ལ་ཡང་དེ་ནི། དེའི་སྐབས་ནས་བསྟན་པའི་གི་ཨ་ནི་འབྲས་བུ་རང་རིག་ཡིན་ན་ཨ་ནི་རང་རིག་མཚན་ཉིད་པ་ཡིན་པས་ཁྱབ་པ་ཡོད་མ་རེད་ད་ཟེར་བསྟན་ནས་དེ་རང་རིག་མཚན་ཉིད་པ་ཟེར་ན་ག་འདྲ་ཅིག་དགོས་རེད་ཟེར་ནས་ཡང་ཁོ་རང་སེམས་ཙམ་རྣམ་རྫུན་པའི་གི་དེ་རང་རིག་མཚན་ཉིད་པ་ཅིག་ངོས་བཟུང་བ་རེད་བ། འོ་འདུག་སེ་བྱས་ནས་རྣམ་རིག་སྨྲ་བའི་ཚད་འབྲས་ལ་ལྡོག་པ་བཅད་ནས་ཨ་ནི་རང་རིག་མཚན་ཉིད་པའི་གི་ཚད་འབྲས་ངོས་བཟུང་ཟེར་ན་འདུག་སེ་བྱས་ནས། གཞུང་ཤེས་བྱེད་དུ་འདྲེན་པར་མཛད་པའི་ཕྱིར་རོ། ཞེས་པའི་སྐབས་སུ་འདིའི་གཞུང་ཤེས་བྱེད་དུ་འདྲེན་པར་མཛད། འོ་ད་དེ་ཤ།